སྐུ་གཟུགས་བཟང་པོ་ལགས། ཧིང་ལས་རོགས་བིད་ཡུ་སི་སི་ཛན་2གི་ལས་རིམ་ནང་བྱོན་པ་ལེགས་སོ་ཟེར་ཞུ་གེ། ཧིང་ལས་རོགས་བིད་ཡུ་སི་སི་ཛན་2གི་ལས་རིམ་ནང་རྒྱབ་སྐྱོར་གནང་མི་འདི་ག་ར་སྨོ་ཟེར་བ་ཅིན་ཏེ་ནཱ་ཨོ་ལ་ཁ་ལུ་ཡོད་མི་ཨོ་རྒྱན་ཧོ་ཊེལ་དང་ཏེ་མར་ཡུ་ཨེསི་ཨེ་ནང་བཞུགས་མི་ང་རའི་ཆ་རོགས་འདི་ཚུ་ཨིན། ཁོང་ག་ར་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རིས་ཀྱི་ཨེ་པི་སོཌ་ནང་ང་གིས་ནཱ་མགྱོནམ་ག་ཞུ་སྟེ་ཡོད་ཟེར་བ་ཅིན་ཏེ་ནཱ་བུ་གིས་མ་མཁྱེནམ་ཅིག་མེད་ལགས། ཏེ་མི་ངོམ་གཉིས་ནཱ་ཞུ་སྟེ་ཡོད་ལགས། ཁོང་ར་གཉིས་ཏེ་ཧེ་མ་ལས་ར་འབྲུག་གློག་བརྙན་ཚོགས་པ་ནང་ལུ་གློག་བརྙན་གནམ་མེད་ས་མེད་གཅིག་བ་གཅིག་ཧིཊ་ཕིལམསི་ལེ་ཤ་ར་བྱིན་ཏེ་ཡོད་ལགས། ཏེ་འདི་མ་ཚད་ཏེ་ང་ར་གི་དགའ་ཤོས་ཅིག་དྲག་ཤོས་མགྱོནམ་རྡོ་རྗེ་དང་ཌི་ཨོ་པི་ང་བཅས་ར་བརྩོན་ཆེན་རྡོ་རྗེ་ནཱ་ཞུ་སྟེ་ཡོད་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ཏེ་ད་དྲག་ཤོས་ཀྱིས་ནཱ་ཧིང་ལས་རོགས་བིད་ཡུ་སི་སི་ཛན་2གི་ལས་རིམ་འདི་ནང་ད་རིས་བྱོན་གནང་མི་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ། ཏེ་དྲག་ཤོས་ཀྱིས་ད་ད་རིས་ང་ཨིན་ན་ཞུ་ད་དྲག་ཤོས་ད་ཅི་ག་ཆ་རོགས་འདི་ག་འོང་ག་ཟེར་ཐུགས་བསམ་བཞེས་ཅི་ག་ལགས། ཌི་ཨོ་པི་བརྩོན་ཆེན་ཨིན་མས་ཟེར་མཁྱེན་ག་ནཱ་མ་བྱོན། མ་ཤེས། ང་མ་ཤེས། ང་ཆ་རོགས་ཡོད་ག་མེད་ག་ར་མ་ཤེས། ད་ཁྱོད་ར་རྐྱངམ་ཅིག་མས་ཟེར་ཐུགས་བསམ་བཞེས་ཡ། ཏེ་ག་དེ་སྦེ་ཚོར་ཡི་ལགས་ནཱ་ལྷོད་ཞིནམ་ལས། ལེགས་ཤོམ་མས་ཏེ་ལགས། ཁོ་ད་དང་པ་ཅིག་ང་ར་གི་ཆ་རོགས་རྙིངམ་ཅིག་དང་དེ་སྦེ་ཤེས་ཚུགས་ཅི། ཏེ་གཉིས་པ་ཏེ་ད་ཧིང་ལས་ར་གི་ཨ་ནི་ལས་རིམ་འདི་ང་ན་ཧིང་ཚར་གཅིག་གཉིས་དེ་ཅིག་ང་མཐོང་ཅི་ལགས། ཏེ་འདི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་སྟེ་གི་དང་པ་ཁྱོད་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་གཉིས་པ་འདི་ནང་ལས་ཏེ་ལཱ་འབད་མི་ལེ་ཤ་ར་འདུག་སྨོ་ཤིག་ལགས། དེ་ཚུ་ག་ར་ལུ་ཏེ་ད་སྐུ་གཟུགས་བཟང་པོ་དང་བྱོན་སྐུ་གཟུགས་བཟང་པོ་ཟེར་ཞུ་ནི། གཅིག་ཁར་ལུ་ཏེ་ད་ང་གི་དྲི་བ་ག་ཅི་ག་ཅི་ར་ཡོད་རུང་དེ་ཚུ་གི་ལན་རྐྱབ་ནི་གི་གྲ་སྒྲིག་འབད་སྡོད་དོ་ཏེ་ལགས། བཀའ་དྲིན་ཆེ་དྲག་ཤོས། ཏེ་ཌི་ཨོ་པི་སར། ཏེ་ནཱ་གིས་དྲག་ཤོས་དང་གཅིག་ཁར་ཨིནམ་འདི་གིས་ཧེ་མ་ལས་མཁྱེན་ག་སྨོ། ཏེ་ཐུགས་བསམ་ག་དེ་བཞེས་མས། After long time back དྲག་ཤོས་མཇལ་བའི་ད། ཨིན་རུང་རྒྱ་ཁ་ལས་ཏེ་དྲག་ཤོས་དང་མཇལ་བའི་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ནཱ་ལས་ཏེ་ཁྱོད་ཀྱིས་ཧིང་ལས་ར་བིད་ཡུ་སི་དང་གཅིག་ཁར་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཧེ་མ་ར་ང་བཅས་ཀོ་ཤཱན་སོ་སོ་མ་དྲིས་ཧེ་མ་སྨོ། དྲག་ཤོས་དང་དྲག་ཤོས་མགྱོནམ་དང་འུ་བརྩོན་ཆེན་ཁྱོད་ར་བསྡོམས་ཏེ་མུ་བི་ཧིཊ་ཕིལམསི་ཧེ་མ་ལེ་ཤ་ཅིག་ར་བྱིན་ཡི་སྨོ། ཏེ་རོགས་མི་མང་གིས་གནམ་མེད་ས་མེད་སྤྲོ་བ་བསྐྱེད་དེ་ར་གཟིགས་པའི་ནཱ་གཉིས་ཀྱི་མུ་བི། ད་བར་སྐབས་ཅིག་ནང་ལས་ནཱ་གཉིས་ཀྱིས་གློག་བརྙན་གཅིག་ཁར་མ་བཟོ་ཧ་ལམ་ཡར་སོ་མེན་ན་སྨོ། དེ་ག་ཅི་ལས་བརྟེན་ཏེ་སྨོ་ཅིག། ད་ཧེ་མ་འགོ་བཙུགསཔ་ད་འདི་ཏེ་ད་ང་ཌའི་རེག་ཊར་སྦེ། ཏེ་འགོ་དང་པ་ཨ་ནི་གོ་སྐབས་འདི་དྲག་ཤོས་ཁོ་ར་གིས་གནང་གནངམ་ཨིན། ལགས། ཆོས་དང་འཇིག་རྟེན་ནང་ལུ། ཏེ་ཨ་ནི་འབད་འབད་དེ་ང་བཅས་འདི་གཅིག་ཁར་འབད་དེ་ཟེར་ཞུ་ནི་ལགས། དེ་ལས་ལོག་ཤུལ་ལས་ད་དྲག་ཤོས་ཀྱིས་ཌའི་རེག་ཊར་མཛད། ཏེ་དེ་ལས་ད་ལོ་དབང་ཕྱུག་གིས་ཌའི་རེག་ཊར་འབད་འབདཝ་ད་ལས་ད་རུང་ཌའི་རེག་ཊར་ཁོང་འབད་བ་ཅིན་ང་ཌི་ཨོ་པི་ནང་ཐོན་དགོ་པས་ཟེར་ཏེ་ང་ཌི་ཨོ་པི་ནང་ཐོན་ཡི་ཟེར་ཞུ་ནི་ལགས། ཏེ་ཨ་ནི་ནང་ལས་ཏེ་རུང་ད་དྲག་ཤོས་འདི་ད་ཀཱསཊ་སྦེ་བྱོན་ཏེ་ཌའི་རེག་ཤཱན་འདི་འབད་ཚུགསཔ་ད་ཏེ་དུས་ཡུན་རུང་ལེ་ཤ་འགོརཝ་མས་ཟེར་ནི་འདི་གིས་ཏེ་འཇིགས་མེད་ཀུན་འདུས་ནང་ལས་ཏེ་ལོ་ལོ་སྦེ་ལུས་མས། ཏེ་དྲག་ཤོས་ཀྱིས་འབདཝ་ད་ལུ་བི་ཤུ་ཨལ་ཨི་ཕེཀཊ་ལས་འགོ་བཙུགས་པའི་འཕྲིན་ལས་ཨེ་ཌི་ཊིང་སའུནཌ་ག་ར་ནང་ཞིནམ་ད་འབད་སྡོདཔ་ད་ལུ་ཏེ་དུས་ཡུན་རིངམོ་ལུས་འབད་ནི་འདི་གིས་ཏེ་ད་དྲག་ཤོས་ཀྱིས་ད་ཁོ་ར་ད་ཨེཀ་ཊིང་འདི་ནང་སྡོད་དགོ་པས་ཟེར་ཨ་ནི་དུས་ཚོད་འགོརཝ་མས་ཟེར་གསུངས་སྦེ་ཏེ་ད་རུང་ཕི་ལིམ་བཟོ་སྟེ་རྩིས་སྤྲོད་མི་འདི་ཚུ་གིས་ཡང་ཏེ་ཕི་ལིམ་མ་འགྱོ་མི་ཟེར་ཞུ་ནི། ཏེ་ག་ར་གིས་ཏེ་ལེགས་ཤོམ་སྦེ་འགྱོ། ཏེ་པྲོ་ཌིའུ་སར་འདི་ཚུ་ཡང་གནམ་མེད་ས་མེད་སེམས་དགའ་སྟེ་ར་ཡོད་ཟེར་ཞུ་ནི་ལགས། ཨིན། ད་ལྟོ་བརྩོན་ཆེན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ཧེ་མ་ང་བཅས་འགོ་བཙུགས་པའི་སྐབས་ལུ་ཏེ་དེ་སྒང་ང་བཅས་ལོ་ན་གཞོནམ་འབད་དུས་ཏེ་དེ་སྒང་ང་གཞུང་གཡོག་ཕྱི་ནང་ཨིན། ཏེ་ཨ་ནི་སྐབས་ལུ་ང་གིས་སྲུང་སྒྲིག་སྒྲིག་ཏེ་གློག་བརྙན་འདི་ག་ར་ཏེ་བརྩོན་ཆེན་སར་གྱིས་སྦེ་བཀོད་ཁྱབ་འབད་འབད་བའི་སྐབས་ལུ་འདི་ལེ་ཤ་ཅིག་ར་ལེགས་ཤོམ་སྦེ་འགྱོ་བའི་གི་གྲངས་སུ་ར་ཨིན་ཟེར་ཞུ་ནི་ལགས། ཏེ་བར་སྐབས་ཅིག་ལས་ང་ཡང་དོ་རུང་སྲིད་ནང་ཅིག་བཅའ་མར་གཏོགས་འབད་ཞིནམ་ལས་དོ་རུང་ང་གིས་གློག་བརྙན་དག་པ་ཅིག་འདི་ལོ་ལྔ་དེ་ཅིག་འདི་ཚུ་ཡང་ག་ར་ཁོ་གིས་ར་ཏེ་མཛད་སྦེ་ཞུ་ཡི་ཟེར་ཞུ་ནི། འདི་ཚུ་ཡང་ག་ར་ལེགས་ཤོམ་འགྱོ་ཡི། དེ་ལས་ང་ར་ཡར་ལས་མར་ཐོན་སྦེ་སྦེ་ང་གིས་གློག་བརྙན་གཉིས་གསུམ་དེ་ཅིག་ཏེ་ཌི་ཨོ་པི་འདི་ཁོ་སྦེ་ཏེ་ཌའི་རེག་ཊར་ང་ར་གིས་འབད་བལྟཝ་ད་ལུ་དེ་ནང་ལུ་འགྱོ་འོང་ས་ཅིག་མས་ལགས། བཀོད་ཁྱབ་འདི་འབད་འབདཝ་ད་ལུ་ཁོ་གིས་ཞུ་དོ་བཟུམ་སྦེ་བཀོད་ཁྱབ་འདི་ད་རེས་ཏེ་སྲུང་སྒྲིག་པའི་གི་ནམ་ལས་འགོ་བཙུགས་ཏེ་གིས་སྦེ་ཏེ་ཕི་ལིམ་འདི་གློག་བརྙན་འདི་མར་ཏེ་གློག་བརྙན་ཁང་ནང་ལུ་བཙུགས་བཙུགས་བཙུགས་པའི་བར་ན་ལུ་ཟླཝ་བརྒྱད་དགུ་ཚུན་ཚོད་འགོརཝ་ད་ལུ་དེ་ལས་རོགས་གཞན་གྱིས་ལཱ་གནམ་མེད་ས་མེད་འབད་དོ། ང་བཅས་གཅིག་གུ་ར་སྙེགས་སྡོདཔ་ད་ལུ་ཏེ་ཨ་ནི་གིས་ཏེ་གནམ་མེད་ས་མེད་འགྱོ་འོང་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་གིས་ཏེ་ང་འཁྲབ་རྩེདཔ་རྐྱངམ་ཅིག་སྦེ་འབད་ད་ནི་ཟེར། གནད་དོན་འཁྲབ་རྩེདཔ་ཅིག་འབད་སྒང་ལས་དེ་ལས་ཏེ་རོགས་ཀེམ་ར་མེན་དང་དེ་ཚུ་འཁྱིད་ནི་གི་དབང་ཚད་རང་ལུ་ཡོད་སྨོ་ཤིག་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་གཉིས་ཏེ་ལཱ་འབད་མ་ཚུགས་པར་སྡོད་ཡོདཔ་ཅིག་ཧ་ལམ། ཏེ་བར་སྐབས་ཅིག་ལས་དེ་ལས་ང་ལོ་གཉིས་དེ་ཅིག་གློག་བརྙན་ནང་བཅའ་མར་ཡང་མ་གཏོགས་ལགས། མ་ནི་མ་ཏེ་ང་ བཅས་ར་ཐབ་ཅིག་གི་སྐོར་ལས་ལགས། འོད་ཀྱི་ཐབ་ཀྱི་སྐོར་ལས་གོ་བ་དང་གྲུབ་པའི་རྫོང་ཁ་ཅིག་བཤད་བཏུབ་པས་ཟེར་ཏེ། ད་ཏེ་བཙན་བྱོལ་གསར་ཕར་བཞག་ཁོ་ར་ཆ་རོགས་ཏེ་གཞན་དང་གཞན་དང་ཡང་འབྲེལ་བ་མ་འཐབ་པར་ཏེ་ཡོད་མ་པ་ཨིན་ལགས། ང་ཡང་དྲག་ཤོས་མ་མཇལ་ལོ་གཉིས་གསུམ་དེ་ཅིག་ཡར་སོ་སྨོ། ད་རེས་འགོ་ཐོག་དང་པ་ཨིན། ཏེ་ནཱ་ལས་ཕར་ད་ལཱ་ཅིག་ག་འབད་ནི་ཐུགས་བསམ་ཡོད་ག་དྲག་ཤོས། ཡོད་ལགས། ང་བཅས་ངེ་གི་སྔོན་མ་སྔོན་མ་ལས་རོགས་ལུ་ཁ་ཟེར་ཟེར་བའི་གི་ཏེ་གློག་བརྙན་དག་པ་ཅིག་ཡོད། ཏེ་དེ་ཚུ་ཡང་ཏེ་མཐའ་མཇུག་སྐྱེལ་དགོ་འོང་ཟེར་ཨིན། ཏེ་དེ་ནང་ལས་ངེ་ལས་ཀྱི་གལ་སྲིད་ག་ང་ར་བཀོད་ཁྱབ་སྦེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཏེ་མ་པ་གཞན་དང་གཞན་མི་ཚུ་ཏེ་ལེགས་ཤོམ་མིན་འདུག་ཟེར་མེན་ལགས། ཏེ་ང་ར་གི་ཏེ་བཀོད་ཁྱབ་ག་ཅི་ལོ་ལགས་ཨ་ནི་པར་ཆས་ཀྱི་ཏེ་པར་ཆས་ཏེ་ཁོ་སྦེ་ར་འོང་དགོ། ཨེ་ཌི་ཊར་ག་ཅི་ར་འབད་རུང་ཁོ་ར་སྦེ་ར་འོང་དགོ་ཟེར་ཞུ་ནི། ང་བཅས་ངེ་བཟུམ་ཅིག་ཨིན་པ་ཅིན་མནོ་མི་འདི་ཀྲིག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 ་ཐོབ་ཚུགས་པས་ལགས། ཨ་ནི་ཅིག་གིས། ཧེ་མ་ནཱ་དྲག་ཤོས་མགྱོནམ་ནཱ་ལས་ཌི་ཨོ་པི་བཙན་བྱོལ་ཌའི་རེག་ཊར་སྟག་ལྷ་དབང་ཕྱུག་ནཱ་གསུམ་ཁ་བསྡོམས་སྦེ་གློག་བརྙན་བཟོ་ད་འདི་གནམ་མེད་ས་མེད་ཧིཊ་འགྱོ་སྟེ་ར་སྡོད་ཡོད་པ་འདི་སྨོ་ལགས། སི་པེ་ཤ་ལི་ནཱ་ནི་འདི་བེསཊ་ཀོམ་བོ་མཐོང་ཡི་ལགས་ང་གིས། ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ནཱ་ནི་བར་སྐབས་ཅིག་ནང་ལས་གསུང་གྲོས་གནང་ནི་མེད་ཟེར་གོ་ཡོད་པས། ཏེ་ད་རེས་ང་ཨིན་ན་གེསཊ་ནང་ལཱ་ཏེ་ཁྱོད་ར་ནཱ་ནི་ལཱ་ཁག་སྦེ་ཚུད་ཚུགས་མི། ཨ་ནི་ཁ་སླབ་ནི་མེད་ཟེར་ཏེ་འདི་མེན་པ། ཁ་ཏེ་ང་བཅས་ མ་པ་ཏེ་བེསཊ་ཕྲེནཌསི་མས། ཧིང་འཐབ་རུང་ག་ཅི་ལོ་ཁ་འཐབ་རུང་ཧིང་མི་འཐབ། ང་བཅས་འབྲེལ་བ་འདི་འབདན་ཏེ་འཐབ་མ་ཚུགས། ག་ཅི་སྨོ་ཟེར་བ་ཅིན་ང་ད་ཞུ་དོ་བཟུམ་སྦེ་ཏེ་ང་ནཱ་ཐིམ་ཕུ་འདི་ལུ་ར་མེན་པར་ང་ནཱ་རྫོང་ཁག་20གི་རྒེད་འོག་205ནང་ལས་ཕར་ཏེ་སྤྱི་འོག་སྤྱི་འོག་ནང་ལས་ཕར་འགྱོ་སྟེ་ལཱ་གིས་གནམ་མེད་ས་མེད་ཏེ་དགའ་ཚོར་ཅིག་སྦེ་སྡོད་སྦེ་སྦེ་ཡུདཔ་ཅིག་ལས་འགྲོ་གི་འགྲོ་གི་སྦེ་ནཱ་གི་ཆ་རོགས་ག་ར་དང་མཉམ་ཅིག་འབྲེལ་བ་ཡང་ཏེ་ཕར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 ་ཡར་སོ་ཟེར་ཞུ། ཏེ་ཌི་ཨོ་པི་འབད་བ་ཅིན་ག་དེ་སྨོ་ལགས། ཨ་ནི་མེན། ཏེ་ད་ལྟོ་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ནི་ཟེར་ཧིང་ལས་ར་གསུང་དགོ་མས་ཨ་ནཱ། ཧིང་ལས་ར་ཨིན་ལགས། ཧིང་ལས་ར་ང་ཞུ་གེ་ནུག་ལགས། ཏེ་ད་མི་བུ་གིས་དྲག་ཤོས་དང་ང་འཐབ་རྐྱབ་འབདཝ་མས་ཟེར་མནོཝ་མས། ཏེ་དེ་ལས་སུ་ཇཱ་ཨིན་རབ་ཀྱི་ནང་ལུ་ང་གིས་རྔམ་སི་སི་ཅིག་ཞུ་ད་པའི་ཟེར་མས་སྨོ། ད་དྲག་ཤོས་ཀྱི་རྟིང་ལས་ར་ཏེ་དྲག་ཤོས་ཀྱི་སོབ་ཡི་ཁོང་ཨ་ནི་སྦེ་ཨིན་ཟེར་བ་ཅིན་ང་གིས་ཞུ་ཡང་མི་ཚུགས། ག་ཅི་སྨོ་ཟེརཝ་ད་ལུ་ཏེ་ཁྲིམས་ཁང་ནང་འགྱོ་སྟེ་འབད་རུང་ང་ལཱ་ཁག་ཡོད། ཏེ་ང་གིས་ཨ་ནི་ཞུ་དགོ་མི་འདི་ད་ཨ་ནི་ཊོག་ཤོ་ཅིག་ཨིན་མས། ད་ཨ་ནི་བཟུམ་ཅིག་ཞུ་བ་ཅིན་ཨ་ནི་འདི་མི་གིས་ཁྱབ་བསྒྲགས་འགྱོ་སྒང་ལས་མི་གིས་མི་བལྟ་ག་ཟེར་ཨ་ནི་ཡར་བུས་སྦེ་ཏེ་རུང་ཨ་ནཱ་སྐད་གྲགས་ཀྱི་ཏེ་ལེ་ཤ་འདུག། ཨ་ནི་གི་ལྟག་ལས་ཅིག་བཀལ་མི་ཚུགས་ག་ཟེར་ང་གིས་ཨ་ནི་སྦེ་དགའ་བཅུག་པས་ཟེར་ཞུ་ནི་ལགས། ཨ་ནི་འབད་ནི་གི་དྲག་ཤོས་ལུ་ནཱ་གིས་ཨ་ནི་གསུང་ནི་མེན་ན་ག་ཅི་ལོ། ད་རང་དོན་ཨིན་ན་ག་ཅི་སྦེ་གསུང་ཡི་ཏེ་ལགས། རང་དོན་ཟེར་མི་འདི་ཆུང་ཀུ་ཅིག་ཞུ་དགོ་མི་འདི་ད་དྲང་སྟེ་ར་ཞུ་དགོ། ཝའི་སི་ཀྲིཔ་ཅིག་བྲིས་ན་ང་བཅས་ལཱ་གཅིག་ཁར་འབད་གེ་ཟེར་ཁོ་གིས་ཨེཀ་ཊིང་རྐྱབ་སྟེ་སྦེ་ཡར་སོ་ཡི་པ། ཏེ་ཨ་ནཱ་ང་རྩིས་ཆི་བས་ཏེ་དེ་ལས་ཨ་ནི་སྦེ་དགའ་བཅུག་སྟེ་ང་། རང་དོན་ཟེར། མ་པ་ཨིན། ཏེ་ང་བཅས་ར་ནི་ཡར་སྤུན་ཆ་གསུམ་སྦེ་ར་སྡོདཔ་མས་སྨོ། ཏེ་དེ་སྒང་ལུ་དྲག་ཤོས་ཀྱིས་རུང་སི་ཀྲིཔ་ཅིག་ཏེ་གོ་སྐབས་བཏོན་འབད་བ་ཅིན་དོ་རུང་ང་བཅས་གཉིས་རྐྱབ་འགྱོ་ནི་འདུག་པ་ཏེ། ཏེ་རུང་ཁོ་མ་པ་དྲག་ཤོས་ཀྱིས་ང་ད་ཅི་ཞུ་དོ་བཟུམ་སྦེ་ཌའི་རེག་ཤཱན་ཁོ་གིས་རྐྱབ་སྡོད་པ་ཅིན་གུས་ཏེ་འདུག་པ། ཏེ་ག་ཅི་སྨོ་ཟེར་རེཊ་འདི་ནི་ཡང་མི་ཆེ་བས་སྨོ། ད་རུང་ད་རིས་ནངས་པ་གི་བཟུམ་སྦེ་7་lakhs 8་lakhs སྦེ་རྐྱབ་པ་ཅིན་འདི་བཏུབ་པས་ཟེར་ཞུ་ནི་ལགས། ཨིན་ན། ཏེ་འཆམ་ཏོག་ཏོ་སྦེ་ར་འདུག་སྨོ་ལགས། མ་པ་ཁ་འཐབ་རུང་ཧིང་མི་འཐབ་སྨོ་ཤིག་ལགས། ཧེནཌ་ཤེཀ་ཅིག་འབད་བཀའ་དྲིན་བསྐྱང་དགོ་པས་ནཱ། ཡ། ལགས་ང་བཅས་ནཱ། ཨ་ནི་ཏེ་ག་ར་གིས་ཤེས་པ་ཏེ་བཙན་བྱོལ་གསར་གྱི་སྐོར་ལས་ཏེ་སྨོ། ཨ་པ་ཨིན་ཁ་འཆམ་ཅིག་སྨོ་ཟེར་ཏེ་ཨ། ཏེ་ཧིང་གི་ཏེ་བཟོ་སྟེ་ཁོ་གིས་ག་ལུ་ཡང་མནོ་མི་ཤེས། དེ་ལས་ཕྱི་ཏེ་ཁ་འདི་འབདན་ཏེ་ད་ཐ་ན་ཁོ་ར་གི་ཨ་ལུ་ཚུ་དང་ཐ་ན་ཁོ་ར་གི་བཟའ་ཚང་ནང་ན་ར་ཁོ་ཁ་འདི་ཁ་ག་དེམ་ཅིག་རྩུབ་དྲགས་ཨིན་ན་ཏེ་ག་ར་གིས་ཤེས། ཏེ་ཨ་ནི་སྦེ་འབདཝ་ད་ལུ་ཁོ་གིས་འདི་ཏེ་ཨིནམ་ཅིག་སླབ་རུང་མེནམ་ཅིག་སླབ་རུང་ཏེ་ང་བཅས་ལུ་འདི་ཐང་ཐིག་ཅིག་སྦེ་ར་འདུག་པ་ལགས། ལགས། ཏེ་ཅིག་འདི་ཏེ་ད་སྟབས་བདེཝ་མ་བདེཝ་ཅིག་ཨ་ནཱ་ཧིང་ལས་ར་འདི་གིས་ ཧིང་ལས་ར་ཡ། ཁོང་གིས་དེ་སྦེ་སླབ་སྟེ་གིས་འབད་ཤུལ་ལས་ང་བཅས་ཚར་གཅིག་འཛོམས་མི་པ་ཏེ་སྨོ། ཧིང་ལས་ར་མེན་ལགས། ཨ་ནི་སུ་ཇཱ་བིད། སུ་ཇཱ་གི། སུ་ཇཱ་བིད་རབ་རྒྱས། སུ་ཇཱ་བིད་རབ་རྒྱས་ནང་ལུ་ཏེ་ང་དང་ཏེ་ག་ཅི་ལོ་ད་ཨ་ནི་ང་བཅས་ཀྱི་འཁྲབ་རྩེདཔ་དངོས་གྲུབ་རྡོ་རྗེ་ལུ་ཡར་ཨིན་པས་ལོ་མར་ཨིན་པས་ལོ་ཟེར་ཨ་ནི་བཟུམ་སླབ་བཞག་སྦེ་ཏེ་ང་བཅས་ཚར་གཅིག་ཨིན་ན་འཛོམས་སྦེ་སྦེ་སྦེ་ཏེ་ཨིན་ན་ཁོང་ཚར་གཅིག་ཏེ་མ་པ་རུང་གཞན་ཁ་འདི་སླབ་མ་བཏུབ་ཟེར་མིན་འདུག་པ་ཏེ་སྨོ། ང་བཅས་འབྲུག་རྒྱལ་ཁབ་འདི་སོ་སའི་ཊི་ཆུང་ཀུ་ ཆུང་ཀུ་ཅིག་སྦེ་འབད་ནི་ཡང་། ཆུང་ཀུ་ཅིག་གིས་ཨ་ནི་སྦེ་འགྱོ་སྦེ་ཨ་ནཱ་ལས་དུམ་གྲ་ཅིག་ཨ་ཙི་ཅིག་ཏེ་དྲག་དྲག་ཆུང་ཀུ་ཅིག་ཏེ་ཡར་སོ་ཡི། ཨིན་ནི་གིས་འབད་ཤུལ་ལས་འདི་ལོག་ཤུལ་ལས་ཏེ་ང་བཅས་ག་ར་བདེ་བ་སྦེ་ཤར་ཡི། ད་ཧིང་ལས་ར་བིད་ཡུ་སི་སི་ཛན་2་ནང་ནཱ་ནི་གཅིག་ཁར་བྱོན་ཡི་སྨོ་ཤིག། ད་ནཱ་ལས་ཕར་ད་འཆམ་ཏོག་ཏོ་སྦེ་ལཱ་འདི་ཚུ་ག་ར་གཅིག་ཁར་མཛད་དགོ་མས་ལགས། སུ་པར་ཧིཊ་ཕིལམ་འདི་ཚུ་ནཱ་ལས་ཕར་ད་ཀོན་ཊི་ནིའུ་སྦེ་བཟོ་གནང་དགོ། ཏེ་ནཱ་ལས་ཨ་ནཱ་ཨར་ཊིསཊ་ཅིག་ང་ཡོད་ཚུགས་ན། ལགས་སོ་ལགས། ད་དྲག་ཤོས་ལུ་དྲི་བ་ཅིག་ལགས། དྲག་ཤོས་ཧེ་མ་ཡར་པར་ལི་མེནཊ་ནང་ཡང་བཅའ་མར་གཏོགས་གནང་ཡི་སྨོ་ཤིག་ལགས། ལོ་མང་རབས་ཅིག་ཡར་ལུ་ཕྱག་ཞུ་ཡི་བྱུང་གི། ཏེ་ཡར་ལས་དོ་རུང་ལོག་སྟེ་ཕིལམ་ནང་ར་ལོག་བྱོན། ཏེ་ད་ཨ་ནི་འབདཝ་ད་ནཱ་གི་ཨེགསི་པི་རི་ཡེནསི་ཅིག་ཤེར་འབད་གནང་པ་ཅིན་ལགས། As a politician and as an artist. ལགས་སོ་ལགས། ད་འདི་གཉིས་ཀྱི་བར་ན་ཁྱད་པར་ཅིག་དང་ད་ཡང་ཅིན་ག་ཅི་གི་འདྲཝ་འདུག་ག་ཅིག་ཞུ་དགོཔ་མས་སྨོ་ལགས། ད་འདྲཝ་ག་ཅི་འདུག་ཟེར་བ་ཅིན་ད་ང་བཅས་སྲིད་དོན་པ་ཅིག་སྦེ་བཅའ་མར་གཏོགས་ནི་དང་འཁྲབ་རྩེད་པ་ཅིག་སྦེ་བཅའ་མར་གཏོགསཔ་ད་ལུ་ཅོག་ར་གཅིག་གཅིག་ག་ཅི་འདུག་ཟེར་བ་ཅིན་ཏེ་གཉིས་ཆ་ར་ནང་ལུ་ཏེ་ང་བཅས་མི་གི་གདོང་ཁར་ཐོན་ཏེ་ལཱ་འབད་དགོ་པས་ལགས། ཏེ་པོ་ལི་ཊི་ཀལ་པབ་ལིཀ་ཕི་གར་མས་སྨོ་ལགས། ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་གཟབ་གཟབ་སྦེ་ཏེ་ཁ་ཅིག་སླབ་རུང་ག་ཅི་སླབ་དགོ་རུང་གནམ་མེད་ས་མེད་གཟབ་གཟབ་འབད་དགོཔ་འདི་ཏེ་གཉིས་ཆ་ར་ཏེ་ཅོག་ར་གཅིག་ཏེ་པབ་ལིཀ་ཕི་གར་མི་མང་གི་གདོང་ཁར་ཐོན་ལཱ་འབད་དགོཔ་ད་ལུ་ཏེ་ང་བཅས་དྲན་པ་ཐེབས་ར་སྟོན་དགོ་པས་ཏེ་མ་གཞི་འདྲཝ་འདི་ཨ་ནི་འདུག་ལགས། ཏེ་གཞན་སོ་སོ་ཅིག་ཏེ་ག་ཅི་འདུག་པ་ཅིན་ཨིན་ན་གི་ཏེ་རོགས་ཀྱི་དོན་ལུ་གནམ་མེད་ས་མེད་མནོ་བསམ་བཏང་སྟེ་འབད་དགོ་སྨོ་ལགས། གཞན་གྱི་དོན་ལུ་རང་གི་དོན་ཕར་བཀོ་བཞག་སྟེ་གི་སྦེ་ཏེ་ང་བཅས་ར་གི་མི་སེར་ཆ་ཁྱབ་ཀྱི་དཀའ་སྟབས་བདེཝ་མ་བདེཝ་ཚུ་ག་ཅི་ཡོད་ག་འདི་གུ་ར་གཙོ་བོ་སྟོན་དགོ་པས། ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཨ་ཙི་ཅིག་སེམས་དང་ལུས་འདི་ཏེ་སྡུག་སུ་ཅིག་ཨིན་མས་ཟེར་ཞུ། ཏེ་གློག་བརྙན་ནང་ལུ་ཨིན་པའི་སྒང་ལས་ཏེ་འཁྲབ་རྩེད་པ་ཅིག་འབད་སྒང་ལས་ཏེ་དགའ་ཤོས་ར་འདི་ཨིན་མས་ཟེར་ཞུ་ནི་ལགས། ཏེ་རོགས་ཀྱི་ཏེ་སེཊ་ནང་ལུ་ཏེ་གློག་བརྙན་ཅིག་རྩེ་བར་འགྱོ་བའི་སྒང་ལས་འཁྲབ་རྩེད་ཅིག་སྦེ་འབད་བའི་སྒང་ལས་ད་ཨེམ་ཅིག་འཁྲབ་རྩེད་འདི་ནང་ཆེ་བ་ཅིག་ཁོང་གི་ལཱ་འདི་ཤུལ་ལུས་འོང་ཤུལ་བདའ་ལུས་འོང་ཟེར་མནོ་སྟེ་གི་གཞི་འགོ་ལས་འགོ་བཙུགས་ཏེ་ཏེ་བདག་འཛིན་འབད་བྱོན་པའི་སྒང་ལས་ཏེ་འདི་ང་ལྟ་བ་ཅིན་ང་བཅས་ར་གི་ཏེ་ད་པྲིན་སི་ལི་ཊི་རིཊ་མེནཊ་སྨོ་ལགས། ཏེ་ཡུདཔ་ཅིག་ཧ་ལམ་ཅིག་རྒྱལ་སྲས་ཅིག་གིས་བཟུང་མི་གི་ཏེ་ད་ང་བཅས་ར་གི་ཏེ་རོགས་ཀྱི་བདག་འཛིན་འབད་བྱོནམ་ད་ལུ་ཏེ་ཨ་ནི་ཅིག་འདུག། ཏེ་སྤྲོ་བ་འདི་ཏེ་ད་ལཱ་གི་ཐད་དུ་སོངམ་ད་ལུ་ཏེ་འགན་ཁུར་འདི་ཅོག་ར་གཅིག་པས་ཟེར་ཞུ་ནི། དྲག་ཤོས་ཀྱི་འདི་ད་ལུགས་འདི་ད་བཅའ་མར་ཡང་མི་གཏོགས་པས། ད་ཨ་ནི་འབདཝ་ད་ད་ཨེཀ་ཊིང་ནང་ར་ནཱ་ལས་ཕར་ད་ཀོན་ཊི་ནིའུ་འབད་ནི། ད་ང་པོ་ལི་ཊི་ཤན་འདི་ངེ་གི་ལཱ་མེན་པས་ཟེར་མི་ཅིག་ང་གིས་འབད་ཕྱག་ཞུ་མི་ཚུགས་པས་ཟེར་ཨ་ནི་སྦེ་ཐུགས་བསམ་བཞེསཔ་མས་ག་ལགས། ད་ང་བཅས་བཟུམ་མའི་གི་ཚན་པ་འདི་ད་སྤྲོ་གི་སྤྲོ་གི་སྦེ་སྦེ་ད་པོ་ལི་ཊིཀསི་ནང་འདི་ཕར་བཞག་ལགས། ཐ་ན་ང་བཅས་ར་གློག་བརྙན་ནང་ལས་ད་སྤྲོ་གི་སྤྲོ་གི་སྦེ་རྒྱབ་སྐྱོར་རྐྱབ་ཚུགས་རྐྱབ་ཚུགས་ཅིག་ཏེ་ད་རྒས་པའི་སྒང་ལས་ཏེ་ད་འདི་གུ་ར་གནས་དགོཔ་མེན་ན་ཏེ་སྨོ་ཤིག་ལགས། ད་དྲག་ཤོས་ད་ལུ་འདི་ད་ལྟོ་མེན་ཡང་སྨོ་ལགས། དྲག་ཤོས་ད་ལུ་འདི་ད་ཕྲང་སྟེ་ར་ཞུ་ཨེཀ་ཊིང་འདི་ནཱ་གིས་ད་ལས་རྐྱབ་མི་ཅིག་ཏེ་ཨིན་རུང་ཟེར་མནོ། སྤྲོ་བ་འདི་ད་ག་ཅི་ར་ཨིན་ཏེ་གི་སྦེ་ཞུ་རུང་གློག་བརྙན་གྱི་ལཱ་ཅིག་འབད་དེ་གི་སྦེ་ཞུ་རུང་གི་ང་བཅས་ར་རྒྱལ་ཁབ་ཀྱི་ཕྱག་ཞུ་དགོ་པས། ཏེ་སྲིད་དོན་འབད་ན་འབད་དེ་གི་སྦེ་ཞུ་རུང་རྒྱལ་ཁབ་ལུ་ཕྱག་ཞུ་དགོ་པས། ཏེ་ང་ར་མ་པ་ང་ར་གི་ཏེ་ཚོགས་པ་ཚུ་ནང་ལས་ལོག་ཤོར་ར་ཟེར་སླབ་སྟེ་ཨིན་རུང་ང་མ་འཛུལ་དགོ་མི་འདི་ཏེ་གོ་སྐབས་འདི་ཏེ་ཁྱིམ་གཅིག་ནང་ལས་གཉིས་གཉིས་ཐོན་སོངམ་ཅིག་སྟབས་མི་བདེ། འདི་ཡང་པ་ད་འབུ་འབུ་ད་ལུ་སྨོ་ཤིག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་ཏེ་རྒྱབ་སྐྱོར་རྐྱབ་སྟེ་ར་སྡོད་ཡི་ལགས། ལགས། ཏེ་གོ་སྐབས་འདི་ད་རུང་ཁོང་གཞོན་སྐྱེས་ཚུ་ལུ་བྱིན་པ་ཅིན་ཏེ་འདི་དྲག་ནི་མས་ཟེར་མནོ་ལགས། ཨིན་ན་ལགས་ཕར་ད་འདི་གློག་བརྙན་ནང་ར་སྨོ་ལགས། གློག་བརྙན་ནང་ར་བཞུགས་ནི་མས། བཀའ་དྲིན་ཆེ་ལགས། ནཱ་བཟུམ་ལེགས་པས་ལགས། བཀའ་དྲིན་ཆེ་དྲག་ཤོས། ནཱ་བཟུམ་ཕིལམ་མེ་ཀར་གནམ་མེད་ས་མེད་ལྕོགས་གྲུབ་ཅན་ལགས། སི་ཀིརིཔ་འབྲི་དགོ་རུང་ཨེཀ་ཊིང་རྐྱབ་དགོ་རུང་ཌའི་རེཀ་ཤཱན་རྐྱབ་དགོ་རུང་ཏེ་ནཱ་བཟུམ་གནམ་མེད་ས་མེད་ག་ཅི་སྨོ་འོང་དགོཔ་འདི་ཁག་ཆེ་བས་ལགས། ཏེ་ནཱ་བཟུམ་གྱིས་ར་བྱོན་སོང་པ་ཅིན་ཏེ་ང་བཅས་ཨིན་ཌསི་ཊི་རི་ནང་སྨོ་ཤིག་ལྕོགས་གྲུབ་ཅན་གནམ་མེད་ས་མེད་ཅིག་མི་བྱོན་ནི་མས། ཏེ་ཨིན་ཌསི་ཊི་རི་ནང་ར་བཞུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ཌི་ཨོ་པི་སར་འབད་བ་ཅིན་ད་སར་གྱི་ཐུགས་བསམ་ལུ་ག་དེ་སྦེ་སྨོ་ལགས། ད་ཧེ་མ་འདི་ནཱ་གིས་གནམ་མེད་ས་མེད་རྟགས་མ་ཐོབ་ཅི་པ་སྨོ་ལགས། Every year best cinematographer འདི་ནཱ་གིས་ར་བསྣམས་ཅི། ད་ལོ་ཡང་ཡར་འགྱོ་དོ། ད་ང་གིས་གོ་སྐབས་འདི་མི་ཐོབ་ནི་བཟུམ་ཅིག་འདུག། ད་ང་ད་ནངས་པ་གི་ཡང་སི་ཊར་འདི་ཚུ་ང་ཀམ་པིཊ་འདྲ་འདྲ་འབད་མི་ཚུགས་ནི་མས་ཟེར་མི་ཅིག་ནཱ་གིས་ཐུགས་བསམ་བཞེས་མས་ག། ཡང་ད་ནཱ་ལས་ཕར་ད་ལོ་ཁལ་གཅིག་དེ་ཅིག་ང་དེ་བ་ངམ་སྦེ་ད་རུང་ཧེ་མ་བ་ངམ་སྦེ་ཀེམ་ར་རྐྱབ་ནི་ཟེར་མི་ཅིག་ཐུགས་བསམ་བཞེས་མས་ག་ལགས། ད་པར་བཏབ་ནི་གི་འདི་ནང་ལུ་འདི་རུང་ཁོང་ཁལ་ཕྱོགས་འདི་ཁོང་ར་འདི་འོང་ལགས། ཏེ་ང་ར་གིས་འདི་ང་ར་འདི་འོང་། ག་ཅི་སྨོ་ཟེར་ད་ང་ར་འདི་དགོ་མི་འདི་ད་ཡུ་ཊུབ་ནང་ལས་ལྷབ་ལྷབ་མེན། ད་ཊེ་ནིང་རྐྱབ་འོང་འདི་ར་ཨེ་ཌི་ཊིང་ཀེམ་ར་སའུནཌ་དེ་མ་ཚད་ད་མེག་ཨཔ་ཅིག་རྐྱབ་འོང་ཡི་ཏེ་ང་གིས། ལགས། ཏེ་ཨ་ནི་མེག་ཨཔ་གི་རྟགས་མ་ཅིག་ཐོབ་ཅི་སྨོ་ལགས་ས་ཅིག། ཐོབ་ཅི་ལགས་མེག་ཨཔ་རྟགས་མ། ལགས། ཏེ་ད་ཁོང་ར་གི་ཁལ་ཕྱོགས་ཁོང་ར་འདི་འོང་། ང་ར་གི་ཁལ་ཕྱོགས་འདི་ང་ར་འདི་འོང་ལགས། ཏེ་མ་ཤེས་མ་ན་སྦེ་སྡོད་པ་ཅིན་འདི་ཧ་ལམ་ཅིག་འདི་འབད་ཚུགས་ནི་མས་ཟེར་མནོཝ་མས་ལགས། ད་ལྟོ་ཨོ་ཕར་འདི་ཀོན་ཊི་ནིའུ་སྦེ་ར་འོངམ་མས་ག་ལགས། ཨོ་ཕར་འདི་འོངམ་མས་ལགས། འོངམ་ད་ལུ་ང་ར་གིས་བལྟ་སྦེ་སེ་སེ་རྐྱབ་དོ་ལགས་རྐྱབ་ནི་འདི། ལགས་སོ་ལགས་སོ། ཨོ་ཕར་འདི་ཡོད་ལགས། ད་ལྟོ་སྦེ་ར་ཡོད། ཏེ་དྲག་ཤོས་གསུངས་དོ་བཟུམ་སྦེ་ད་རུང་ང་བཅས་གཉིས་གཅིག་ཁར་རྐྱབ་ནི་ག་ཡོད་པ་ལགས། ཨིན་ལགས་སོ་ལགས། ཏེ་ད་ཧེ་མ་ནཱ་དྲག་ཤོས་མགྱོནམ་དང་ནཱ་ཕྱག་ལཱ་གཅིག་ཁར་གནངམ་ད་དྲག་ཤོས་ཀྱི་ཌའི་རེཀ་ཤཱན་དང་སི་ཀིརིཔ་གནང་ནཱ་གིས་ཀེམ་ར་འདི་ཚུ་གནང་འབདཝ་ད་ང་གོ་དོ་བཟུམ་འབད་བ་ཅིན་ཀཱསི་ཊིང་འདི་ནཱ་གིས་ར་མཛད་པས་ཟེར་གོ་ཡི། ཏེ་བུམོ་འཇའ་རིསམོ་འཇའ་རིསམོ་ད་ཨིན་རུང་བཙུགས་པས་ཟེར་གོ་ཡི། ཨིན་ན་ཟེར་ར་མེན། དེ་སྦེ་འདི་མེན་མེན་ལགས། ད་ང་པྲོ་ཕེ་ཤ་ནཱལ་ནང་ར་འགྱོ་ཡི། ད་དྲག་ཤོས་དང་ང་འབདཝ་ད་ཀཱསི་ཊིང་འདི་ང་བཅས་ར་གཉིས་བསྟུན་ཤུགས་རྐྱབ་སྟེ་ར་བཙུགས་པས། ཡང་དྲག་ཤོས་ཀྱིས་མནོ་མི་འདི་ར་བཙུགས་པས་ན་ལགས། ད་ཁྲེ་ཁྲེ་རུང་དྲག་ཤོས་ཀྱིས་མནོ་མི་འདི་ཕོག་འོང་པ་ཏེ། ཏེ་ཁྲེ་ཁྲེ་ང་མནོ་མི་འདི་ཕོག་འོང་ད་དྲག་ཤོས་ཀྱིས་དགའ་མི་ཨིན་ཟེར་བཙུགས་ནི་མེད། ང་གིས་དགའ་མི་ཨིན་ཟེར་བཙུགས་ནི་མེད། རུང་སི་ཀིརིཔ་དང་ཁྲིད་བཅུག་གི་ཕར་པྲོ་ཌིའུ་སར་ལུ་ཕན་པའི་གི་ལཱ་སྦེ་བཙུགས་བྱུང་ལགས། ད་ཕྱི་གིས་ང་བཅས་ལུ་ཨ་ནི་སྦེ་འབདཝ་མས་ཟེར་ཁ་ཡང་བཏང་མི་འདུག། འདི་ཁ་བཏངམ་ང་བཅས་ལུ་ཁྱད་མེད་ལགས། ང་བཅས་ཀྱིས་འདི་རུང་ཕར་པྲོ་ཌིའུ་སར་གྱི་མདུན་ལས་པྲོ་ཕེ་ཤ་ནཱལ་གྱི་ལཱ་འབདཝ་ཨིན་ལགས། ཏེ་ཨ་ནི་འབདཝ་ད་ཨ་ཙི་རེ་སླབ་དོ་མས་ཁྱད་མེད་འདི་ལགས། མ་པ་སར་གྱིས་འདི་འཁྲབ་རྩེདཔ་མོ་འདི་ཚུ་ཅིག་འཐུས་ཤོར་མས་ཟེར་འདི་མ་གོ་ལགས། དེ་འབདཝ་ད་ཀཱསི་ཊིང་གི་ཐད་ཁར་ཡོདཔ་ད་འདི་ད་ཨ་ནི་འཇའ་རིསམོ་འདུག་མས་ཨ་ནི་བཙུགས་དགོ་པས་ཟེར་ཨེཀ་ཊིང་ཨ་ནི་ཊེ་ལེནཊ་མ་བལྟ་བར་ཕྱི་ཁ་གི་ཕི་ཟི་ཀལ་ཨེ་པི་ཡ་རེནསི་འདི་བལྟ་སྦེ་བཙུགས་པས་ཟེར་གོ་ཡི་སར་གྱིས། ཨ་ནི་སླབ་མི་བུ་མི་གི་ཁ་ནང་མ་ཐོན། ཡ། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་པ་འཇའ་རིསམོ་འདུག་ཟེར་ང་མ་པ་ལས་མི་བཙུགས། ད་ཀིརྟི་འཇའ་རིསམོ་ཡོད་དེ་འབད་རུང་ཡང་ཨ་ནི་ནང་ལུ་བབ་བཞེས་དང་ཨ་ནི་མེད་པ་ཅིན་ཕི་ལིམ་ཐུབ་མ་ཚུགས་པས་པ་ཅིན་ང་བཅས་མི་བྱིན་ལགས། ད་རུང་ཀིརྟི་ཧ་ལམ་ཅིག་འབད་དེ་འབད་རུང་བབ་བཞེས་ཡོད་པ་ཨ་ནི་གིས་རྐྱབ་ནི་མས་ཨ་ནི་གིས་ཡར་ཐུག་འགྱོ་ནི་མས་ཟེར་བ་ཅིན་གོ་སྐབས་འདི་ཕུལ་ར་ཕུལ། ཧེ་མ་དྲག་ཤོས་མགོན་པོ་ངལ་ཆུ་གི་དོན་དོན་གྲུབ་ནང་གོ་སྐབས་གནང་མི་དྲག་ཤོས་ཨིནམ་བཟུམ་ཅིག་ཡོད་སྨོ། དྲག་ཤོས་བཀའ་དྲིན་ཆེ། དེ་འབདཝ་ད་སར་གྱིས་རི་ཇེཀཊ་བཏང་ཡི་ལོ་མེན་ན་ཚར་ཅིག་འདི་ང་། ཨ་ནི་འདི་སྦེ་ཤོབ་ཨིན་པ། དྲག་ཤོས་ང་བསྟུན་ཤེས་འདི་ར་བཙུགས་བཙུགསཔ་ཨིན་ཟེར་ཟེར། ཨིན་ཟེར། དྲག་ཤོས་ཀྱིས་ཨ་ནི་འབད་བ་ཅིན་ཁྱོད་བཙུགས་དགོ་པས་ལགས་པ། མོ་འབད་བ་ཅིན་འདི་ཀྲིག་ཀྲི་མས་ར་ཟེར་བཙུགས་ཡི་ང་བཅས་ཨ་ནི་འདི། འདི་ག་ངེའི་སེ་ཀེནཌ་ཕིལམ་ཨིན་སྨོ་ལགས། ད་ཨ་ནི་འབདཝ་ད་སར་གྱིས་འདི་མི་དགོ་མས་འདི་ཁམས་ཡོད་འདྲས་ཟེར་གསུངས་ཏེ། ཁམས་ཡོདཔ་འདི་ང་ཤེས་པ་ཏེ་འདི་ར་འབད་རུང་ཡང་ཏེ་ཕར་ཁམས་ཡོད་དེ་འབད་རུང་ཕར་རོལ་ཕོག་ཞིནམ་ལས་འདི་བྱིན་ར་བྱིན་དགོ་པ་ཏེ། ཏེ་དྲག་ཤོས་ཀྱིས་འབད་བ་ཅིན་ག་དེ་སྨོ་ལགས། ཨ་ནི་ད་ལྟོ་ཌི་ཨོ་པི་གིས་གསུངས་མི་འདི་ར་ཨ་ནི་ང་བཅས་ནམ་ར་འབད་རུང་ལགས་ཕིལམ་ཅིག་བཟོ་སྟེ་འབད་ཅི་རུང་ཧེ་མ་ར་སི་ཀིརིཔ་འདི་བཏང་སྨོ་ལགས། ཏེ་ནཱ་ལས་ཨ་ནཱ་ལས་ཀཱསཊ་ཁར་འགྱོ་འབདཝ་ད་པ་ཏེ་ནཱ་གིས་འབད་བ་ཅིན་ད་ག་དེ་སྨོ་ལགས་སི་ཀིརིཔ་འདི་ར་ལེགས་ཤོམ་འབད་བ་ཅིན་ཨ་ཀེ་རེག་ཊར་ཀེ་རེག་ཊར་འདི་ག་བཙུགས་རུང་བཏུབ། འཁྲབ་རྩེདཔ་འདི་ཏེ་ག་བཟུམ་ཅིག་བཙུགས་རུང་བཏུབ་ཟེར་མནོ་སྟེ་མཐུན་ལམ་གྱི་སྒོ་ལས་སྦེ་འགྱོཝ་སྨོ། ཡང་རུང་སི་ཀིརིཔ་འདི་གིས་ཌི་མཱནཌ་འབད་མི་འདི་ར་བཙུགསཔ་སྨོ་ཨ་ནི་ཅིག། སི་ཀིརིཔ་གིས་ཌི་མཱནཌ་འབད་ནི་ར་བཙུགས་དགོ་ལགས། ཨིན་ན་ལགས། ཏེ་འཁྲབ་རྩེདཔ་འདི་གིས་ཏེ་ལྕོགས་གྲུབ་ཅིག་ལྕོགས་གྲུབ་འདི་ཏེ་ཨིན་ཅི་མིན་ཅི་སི་ཀིརིཔ་འདི་ལེགས་ཤོམ་ཡོད་པའི་གི་ཁར་ལུ་སི་ཀིརིཔ་འདི་གསུང་འདི་ལེགས་ཤོམ་སྦེ་བརྡ་སྤྲོད་འབད་ནི་གི་དོན་ལུ་ཏེ་འཁྲབ་རྩེདཔ་འདི་ལེགས་ཤོམ་མེད་པ་ཅིན་འདི་ཁུངས་མེད་པ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁྱད་ཆོས་འདི་འདི་རུང་འཁྲབ་རྩེདཔ་གི་ཁྱད་ཆོས་ར་བལྟ་དགོ་ལགས། ང་བཅས་འདི་ར་བལྟ་སྟེ་བཟོ་དོ། ཏེ་ད་ནཱ་གིས་འབད་བ་ཅིན་ད་ཕིལམ་འདི་ཚར་གཅིག་མར་ཧོལ་ནང་ལྷོད་ཚར་ཞིནམ་ལས་སྨོ་ལགས། ཨར་ཊིསཊ་གི་པ་ཝར་གྱིས་འགྱོཝ་མས་ག་ལགས། ཨར་ཊིསཊ་གི་ཕེན་བེསི་གིས་འགྱོཝ་མས་ག་ལགས། ཡང་གསུང་འདི་ར་ལེགས་ཤོམ་དགོ་པས། ཡང་བཀོད་ཁྱབ་འདི་གིས་ར་ལེགས་ཤོམ་རྐྱབ་དགོ་པས། ག་དེ་སྦེ་ཨིན་པས་ལགས་ཨ་ནི། དེ་ནང་ག་ར་ཚང་དགོ་པས་མེན་ན་ཏེ་ལགས། ལགས། དེ་ནང་ག་ར་ཚང་དགོ། དང་པ་ཅིག་གསུང་གི་གཞི་ལེགས་ཤོམ་དགོ། གཉིས་པ་ལུ་དེ་ལས་འཁྲབ་རྩེདཔ་ལེགས་ཤོམ་དགོ། དེ་ནང་ལས་ཀྱི་ལུ་གསུང་གི་གཞི་དང་འཁྲབ་རྩེདཔ་གི་ལེགས་ཤོམ་ཡོད་པ་གིས་མི་བཏུབ་པས། གློག་བརྙན་ཕུལ་ནི་བརྡ་འཕྲོད་ཏོག་ཏོ་སྦེ་གི་ཡར་ལས་མར་པར་བཏབ་དགོ་པས། ཏེ་པར་བཏབ་ཞིནམ་ལས་པར་དེ་ཚུ་གོ་སྒྲིག་རྐྱབ་དགོ་པས་སྨོ། སྒྲིག་ཁམས་རྐྱབ་དགོ་པས། ལགས། དེ་ཚུ་མ་ཚངམ་འདྲཝ་ཅིག་འབད་བ་ཅིན་ཏེ་ཚོད་མི་ནང་ལུ་ཏེ་ཚྭ་བཟུམ་ཅིག་ཡང་ཅིན་སྨོ་ལགས། ཚོགས་ཐོག་བཟུམ་ཅིག་མ་ཚང་མི་གི་ཏེ་གནས་སྟངས་བཟུམ་ཅིག་ག་ར་ཕུན་སུམ་ཚོགས་ཏེ་ལས་ཀྱི་ཏེ་གློག་བརྙན་ཅིག་གྲུབ་མི་ཚུགས་ཟེར་ཞུ་ནི། ལགས། ཏེ་ངེའི་གོ་དོ་བཟུམ་ཅིག་འབད་བ་ཅིན་ཏེ་དྲག་ཤོས་ཀྱིས་ད་གློག་བརྙན་ནམ་བཟོ་སྟེ་འབད་ཞུ་རུང་སྨོ་ལགས། བ་ཇེཊ་འདི་ཨ་ཙི་ཧའི་འགྱོ་ཡི་ཟེར། ད་ཨ་ནི་འབདཝ་ད་ད་སྦྱིན་བདག་འབད་བ་ཅིན་ནོར་གླིང་བཟུམ་སྨོ་ལགས། ཏེ་ཆུང་དུ་སོ་མེལ་བཟུམ་རུང་གནམ་མེད་ས་མེད་བྲེནཌ་སྦོམ་ཡོད་མི་གནམ་མེད་ས་མེད་ཏི་རུ་ཡོད་མི་འདི་ཚུ་ར་དགོ་ཟེར། ག་ཅི་སླབ་པ་ཅིན་ནཱ་གི་གནམ་མེད་ས་མེད་ཨེགསི་པེན་སིསི་འདི་ཧའི་འགྱོ་ཡི་ཟེར། ཨ་ནི་ག་དེ་སྦེ་ཨིན་ན་ལགས་ཨ་ནི་ཅིག། ཏེ་ད་ནཱ་གི་ད་རེས་བཟོ་ད་ག་ར་ཏེ་ད་པི་རི་ཡོཌ་ཀྱི་ཕིལམ་ཙང་ཙ་ར་བཟོ་ཡི། ལགས། དེ་ནང་ལུ་ག་ཅི་ཁག་ཆེཝ་ཟེར་བ་ཅིན་ཏེ་ད་ང་བཅས་ར་གི་ད་གྱོན་ཆས་ཚུ་ཅ་ར་ཅིག་དེ་ལས་ཀེམ་ར་དང་འདི་ཚུ་འབད་དེ་གིས་སྦེ་ཞུ་རུང་ང་གིས་ཏེ་སྦོམ་སྨོ་ལགས། ཏེ་ཚུ་ར་ལེན་པས། དེ་ནང་ལས་ང་དང་མཉམ་ཅིག་མི་ཡང་ལེ་ཤ་འབད། ཏེ་དེ་ནང་ལས་ང་ཏེ་ད་རུང་ང་བཅས་ར་འཁྲབ་རྩེདཔ་ཡང་ང་གིས་ལེགས་ཤོམ་ཅིག་འབད་མི་ཏེ་འཁྲབ་རྩེདཔ་ཡང་ཏེ་ག་ར་ཡོངས་གྲགས་ཡོད་མི་ཙང་ཙ་ར་ལེནམ་ད་རུང་འཁྲབ་རྩེདཔ་གི་ནང་འཁོད་ནང་ར་ཏེ་ནི་ཕིལམ་ཏི་རུ་འགྱོ། ཏེ་འཁྲབ་རྩེདཔ་ཡང་རུང་ག་ར་ཡོངས་གྲགས་ཐོན་ས་མི་ལྕོགས་གྲུབ་ཡོད་མི་ཙང་ཙ་འབད་སྒང་ལས་ཁོང་གིས་ཏེ་དངུལ་ཕོགས་དེ་སྨོ་ཤིག་ལགས་སྤྲོད་དགོ་པའི་གི་གླ་དེ་སྦོམ་སྦེ་ར་སྤྲོད་དགོ་པས། ལགས། ཏེ་ཨ་ནི་སྦེ་འབདཝ་ད་ནཱ་ག་ར་འབད་སྒང་ལས་ཏེ་སྦོམ་འགྱོ། འོང་འབབ་དེ་ཨ་ནི་ག་ཅི་འགྲོ་སོང་དེ་སྦོམ་འགྱོ། ཏེ་འགྲོ་སོང་དེ་ཏེ་ཕིལམ་ནང་བཏང་དགོ་མི་དེ་བཏང་ར་བཏང་དགོ་པས་སྨོ་ཤིག་ལགས། ཏེ་དེ་མེན་པར་ཏེ་རང་གིས་ཕར་གཟུགས་ཁ་ལས་འཐུ་སྟེ་དེ་སྦེ་བཏང་སྟེ་བཏང་དགོ་པའི་ཡུལ་དེ་འདི་སྦེ་ར་བཏང་དགོ་པས་ལགས་བཏང་དགོ་པས། ཏེ་བརྗེད་མེད་ཟེར་ཏེ་བཏང་བཅུག་པའི་བཅུག་ཨིན་ཟེར། ལགས། དྲག་ཤོས་འབད་བ་ཅིན་ཨ་ནི་པི་རི་ཡོ་ཌིཀ་ཕིལམ་འདི་ཚུ་བཟོ་འབདཝ་ད་ཅ་ཆས་ཀྱི་ནང་ལས་ཨེཀ་ཊར་ཨ་ཙི་སྦོམ་རུང་ཧེ་མ་ལས་མིང་བཏགས་མི་འདི་ཚུ་འབདཝ་ད་ཨ་ཙི་ཀོསཊ་པྲོ་ཌག་ཤཱན་འདི་ཧའི་འགྱོཝ་འདི་ཨ་ནི་ཨིན་ཟེར་སྦེ་སྨོ་ལགས། ཏེ་མ་པ་ཨིན་པས་པ་ཏེ་སྨོ་ལགས། གློག་བརྙན་འདི་ད་ལེགས་ཤོམ་སྦེ་མི་གིས་དགའ་དགོ་པ་ཅིན་འདི་ནང་ཟད་འགྲོ་ར་འབོར་ཆེ་ཆེ་འབོར་ཆེ་ཏོག་ཏོ་བཏང་སྦེ་ལེགས་ཤོམ་སྦེ་བཟོ་དགོ་པས། ཏེ་ཨ་ནི་འབདཝ་ད་ཧའི་འགྱོཝ་འདི་ཨ་ནི་འོང་ནི་མས། ཏེ་ག་ར་ཧིཊ་ཐལ་འོང་མས་སྨོ། ད་ནཱ་གིས་བཟོ་གནང་མི་འདི་ཚུ། ད་ལྟོ་ནཱ་གིས་གསུངས་དེ་འབདཝ་ལགས། ད་འཁྲབ་རྩེདཔ་སྦེ་ཉམས་མྱོང་ཡོད་མི་འདི་ཚུ་ཙང་ཙ་བཙུགས་དོ་ཟེར་ནཱ་གིས། ཏེ་གསརཔ་འདི་ཚུ་གིས་གསརཔ་འདི་ཚུ་ལུ་གོ་སྐབས་གནང་པ་ཅིན་ཁོང་གིས་ད་རུང་རྙིངམ་འདི་ཚུ་དང་གཅིག་ཁར་འདྲ་འདྲ་འབད་མི་ཚུགས་ནི་མས་ཡ་ལགས། ནཱ་གི་སི་ཀིརིཔ་ནང་སི་པེ་ཤལ་ལི། ཏེ་ཨ་ནི་འབདཝ་ད་ལུ་ཁྱོད་ར་ག་ཁྱོད་ར་ངེ་གི་གློག་བརྙན་ཚུ་གཟིགས་པ་ཅིན་ཏེ་གསརཔ་དང་རྙིངམ་ཚུ་དཔེ་དེ་ར་ཡོད་དེ་ལགས། མེ་ཇར་འདི་གསརཔ་ཚུ་གིས་འབད་བ་ཅིན་མ་སཔ་པོར་ཊིང་ཚུ་འདི་སྨོ་ཤིག་ལགས། ཡོདཔ་ཅིག་ཨ་ཙི་གཞོནམ་སྨོ་ལགས། ཡང་ཅིན་གསརཔ་ར་ཡང་ཅིན་ག་ཅི་ལོ་ད་ཡོདཔ་ཅིག་ཏེ་གློག་བརྙན་ཨ་ཙི་རེ་རྩེད་དེ་གིས་སྡོད་མི་ཆ་ཁྱབ་སྨོ་ལགས། ཨ་ནི་ཚུ་ར་གོ་སྐབས་ཕུལ་དོ་ཟེར་ཞུ་ནི། ག་ཅི་ལོ་ག་ར་ཡར་ལས་འགོ་ལས་མཇུག་ཚུན་ཚོད་གློག་བརྙན་ཏེ་འཁྲབ་རྩེདཔ་མོ་གསུམ་དེ་བཅུག་པ་ཅིན་གསུམ་ཆ་ར་ ཏེ་ཡོངས་གྲགས་ཡོད་མི་ཚུ་ད་དེ་གི་ཕར་ཚུར་དམ་ཅིག་ཁོང་ར་ནང་ཁོང་ར་འགྲིག་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ངོ་མ་ཨ་ནི་རོལ་ངོ་མ་འདི་འགན་ཁུར་ངོ་མ་འདི་གཅིག་ལུ་འབག་པ་ཅིན་ཨ་ཙི་སྟབས་མི་བདེ་བས། ཏེ་ཨ་ནི་འབད་འབདཝ་ད་ལུ་ག་ར་སྤེལ་སྤེལ་ར་འགྱོ་དོ་ལགས། ཏེ་དམིགས་ཡུལ་འདི་ར་ཨ་ནི་ཨིན་ལགས། ཏེ་གློག་བརྙན་འདི་རྩེ་བའི་གི་ཞོར་ཁ་ལུ་འཁྲབ་རྩེད་སྦེ་བཟོ་ཡང་ཡར་འདུག། ཏེ་གཞོནམ་ཆ་ཁྱབ་སྦེ་ཏེ་ལ་ལུ་ཅིག་གིས་སླབ་དོ་ཡོད་མས་པ་ལགས། རྙིངམ་ཚུ་ར་ད་སྦེ་ཏེ་གསརཔ་ཚུ་མ་ད་པུ་ལས་ར་ང་བཅས་ཀྱིས་ཏེ་ བཙུགས་མི་བཏུབ་པས་ཟེར། མི་བཏུབ་པས་ཟེར་སྨོ། དེ་སྦེ་མེན་ན་གསརཔ་ཚུ་ཡང་ང་བཅས་ཀྱིས་གཅིག་ཁར་སྦེ་ར་གྲོས་བཏང་དགོ། ལགས་སོ། ཏེ་འདི་སྔོན་མ་སྐྱེས་སྐྱེས་ཡོད་མེན་ན། རོགས་ངེ་གི་ག་ཅི་ལོ་ད་རྙིངམ་ཚུ་དང་མཉམ་གཅིག་བྱ་ཡི་བྱ་ཡི་ལོག་ཤུལ་ལས་འགན་ཁུར་ཐེབས་ཅིག་ཁོང་ར་ཁོང་ར་གདོང་སྟོན་ཏེ་དེ་སྦེ་ར་འགྱོ་དོ་མེན་ན། དེ་ལས་ང་བཅས་ཀྱིས་སྨོ་ལགས། ང་གིས་ནཱ་ལུ་ཨ་ནི་ཞུ་དགོ་མི་འདི་རུང་ད་འཁྲབ་རྩེདཔ་གསརཔ་ལེ་ཤ་ར་ཡོད་སྨོ་ལགས། ག་ར་ཏེ་ནཱ་ནི་ད་གཅིག་ཁར་ལཱ་འབད་དགོ་མནོ་དོ་མས། དྲག་ཤོས་མགྱོནམ་གི་གློག་བརྙན་ཅིག་འོང་པ་ཅིན་ང་བཅས་ལུ་གོ་སྐབས་ཐོབ་པ་ཅིན་ང་བཅས་ཐུག་འགྱོ་འོང་ཟེར་ལེགས་ཅིག་འགྱོ་འོང་ཟེར། ཏེ་ཨར་ཊིསཊ་གསརཔ་འདི་ཚུ་གི་ཁ་ནང་ལས་ཨ་ནི་གོ་མས་པ་ལགས། ཏེ་ཨ་ནི་འབད་ནི་ད་ལྟོ་ནཱ་ལུ་དྲི་མི་འདི་ཨ་ནི་ལགས་ཞུ་མི་འདི། ལགས་སོ་ལགས། དུས་ཡུན་ཐུང་ཀུ་ཅིག་གི་དོན་ལུ་བར་མཚམས་ཅིག་ལེན་གེ་ཟེར་ཞུ་ནི། Hotel Ogyen, one of the finest three-star hotels in Thimphu, located at the edge of the busy town, Olakha. Driven by a sense of kinship and traditional Bhutanese values, Hotel Ogyen offers an authentic Bhutanese feel and experience. Recently established in 2019, we set ourselves apart by providing one of the best hospitality services that you rightfully deserve. We have an elevator that links all levels, as well as laundry and baggage storage. Our fully digitized rooms, complete with a balcony each, are guaranteed to meet all your individual requirements at the press of a button. All of the rooms have soundproof windows and internal heating and cooling system to ensure a good night's sleep. You may select between our deluxe and executive premium deluxe rooms. Hotel Ogyen is also an excellent choice for official conferences, meetings, and other official events and ceremonies. We provide Chinese, continental, Indian, and Bhutanese cuisines. All dishes are prepared by our chef, a multi-cuisine specialist who is highly skilled and experienced. You will be treated to some of the best foods in the country, where excellence meets taste and quality. We want to make sure that our guests are well entertained throughout your stay with us. We organize dinner, birthday parties, Bhutanese cultural shows, live music with the finest local bands, and much more. Come for the music, stay for the memories. Hotel Ogyen. ལགས་སོ་ལགས། ཧིང་ལས་ར་ཝིད་ཡུ་སི་གི་སྤྲོ་བ་གི་ལས་རིམ་འདི་ནང་གཟིགས་པ་བདེ་ལེགས་ཟེར་ཞུ་གེ། ཏེ་དྲག་ཤོས་ཀྱི་སེཊ་ནང་ལུ་ཀི་ཊི་འདི་ཚུ་ཕློཊ་འབད་ཡི་ཟེར་གོ་ཡི། ཨིན་ན་ལགས། ཨ་ནི་ག་དེ་ཏེ་ང་མ་ཤེས། ཁ་འགྱུར་རེ་འདི་ག་ལུ་ཡོད་སླབ་ཨིན་སྨོ་ཤིག་ལགས། ཏེ་འགྱུར་འགྲོས་ཅིག་མ་ལགས་སེཊ་ནང་ལུ་ཏེ་ཌལ་སྦེ་སྡོད་རུང་མི་བཏུབ་པས་ཏེ་སྨོ་ཤིག། ཏེ་ཨ་ནི་ཁ་འགྱུར་འགྲོས་རེ་སླབ་ཨ་ནི་རེ་འབད་འབདཝ་ད་ལུ་ཏེ་མང་ཤོས་ཅིག་གིས་སྤྲོཝ་འདྲས་ཟེར་མནོ་བསམ་བཏངམ་མས་པ་ཏེ་སྨོ་ཤིག། རང་ང་ར་དགོ་ནི་གི་དོན་ལུ་ཅིག་ཏེ་ཚ་བོ་འདྲས་ཟེར་མནོཝ་མས། ཏེ་དེ་སྦེ་ཏེ་རྩ་དུ་པུ་ལས་ར་མི་འོང་ལགས་སྨོ་ཤིག། ཏེ་སེམས་འདི་ཤོར་དོ་ཡོདཔ་འོང་ལགས། ཨ་ཙི་རེ་སྤུན་ ད་སེམས་འདི་ཏེ་ལུས་ཤོར་དོ་མས། སེམས་འདི་ཏེ་ཨམ་སྲུ་འབད་ཞིནམ་ལས་སྨོ་ཤིག་ལགས། དེ་གི་ནང་དེ་ངན་ལས་ཀི་ཊི་ཅིག་འབད་འབད་བའི་སྒང་ལས་ཏེ་ག་ར་གིས་ཏེ་འཛམ་གླིང་ནང་ལུ་ང་བཅས་ར་གི་སེམས་ཤོར་ས་གི་ཡུལ་འདི་ཨམ་སྲུ་ཚུ་ར་འབད་དོ་བ་ཏེ་སྨོ་ཤིག་ལགས། ཨམ་སྲུ་ཚུ་ལུ་སེམས་མ་ཤོར་ཅིན་ག་ཅི་ལུ་ཤོར་དགོཔ་མས་པ་ཏེ་སྨོ། ཏེ་ཤོར་ནི་འདི་ཤོར་འོང་། དེ་འབདཝ་ད་ལུ་ཏེ་རང་རང་སོ་སོ་གི་ཏེ་འགན་ཁུར་ཡང་ཏེ་གཞན་ཅིག་ཁར་སྦེ་སྤྲོད་དེ་འདུག་པ་ཏེ་སྨོ་ཤིག། ཨ་ནི་སྦེ་འབད་འབདཝ་ད་ལུ་ཏེ་བར་ན་གི་མཚམས་ཅིག་འདི་ཏེ་བཞག་སྟེ་ར་འབད་དོ། ཏེ་མ་པ་སྙན་གྲགས་ཀྱི་འདི་ཨ་ནི་སྦེ་མས་སྨོ་ལགས། ཏེ་མ་པ་ཁ་གི་འདི་དྲུང་ཏེ་ཧིང་དོན་དག་ཐག་སུ་གུ་འདི་ཏེ་ག་ཅི་སྐྱེ་རེ་བ་ཏེ། ཅི་དེ་ཅིག་ཁར་ཡང་ཐུག་མ་ཤེས་སྨོ་ཤིག་དྲག་ཤོས་ཏེ། འཁྲབ་རྩེདཔ་མ་རེ་བ་ཤོབ་སུ་ཨིན་ཡང་ན་ཧིང་ལས་ར་གསུང་དགོ་ས། ཏེ་པ་ཏེ་གློག་བརྙན་ཅིག་འབད་འབད་བའི་སྒང་ལས་ཏེ་ཁ་འདི་ཕོགཔ་མས་ཏེ། ཏེ་ཁ་ཕོགཔ་ཐམས་ཅད་ག་ར་ཏེ་འབྲེལ་བ་ཡོད་ཟེར་བ་ཅིན་ཏེ་དེ་མི་འདི་སྨོ་མེན་ན་ཏེ། ཨ་ཙི་རེ་འདི་སྨོ་ལགས། ག་དེ་སྦེ་བྱུང་འདི་སྨོ་ལགས། ཏེ་ཁྱོད་ར་གིས་ཤེས་འོང་། ཏེ་ཁྱོད་རའི་གློག་བརྙན་ནང་ཨིན། ངེའི་གློག་བརྙན་ནང་འདི་ནཱ་གིས་དེ་སྦེ་མ་མཛད་མ་གནང་པ་ཏེ་ལགས། རོགས་ཏེ་ཁྱོད་ལུ་མ་འབད་བ་ཅིན་ཤེས་ལོ། ཏེ་ཨ་ནི་འབདཝ་ད་ཁྱོད་ངེ་གི་ཧ་གོ་དགོ་མེན་ན། ཨིན་པས་ལགས། ཨིན་པས་ཨིན་པས། རོགས་ཀྱིས་རོགས་ལུ་འབད་དོ་ག་མེན་པ་འདི་ཏེ་བདེན་ག་མི་བདེན་འདི་ཁྱོད་ཀྱིས་ཏེ་དབྱེ་བ་དཔྱད་ཚུགས་པས་ཏེ། ཁྱོད་ཀྱིས་ཀི་ཊི་ཅིག་འབད་འབད་ངེ་གི་གློག་བརྙན་ང་བཅས་ཀྱི་གློག་བརྙན་གཉིས་གསུམ་དེ་ཅིག་ནང་ང་གིས་འདི་དེ་སྦེ་མེན་ཟེར་ར་ཞུ་ཡི། མེན་པ་ཏེ་སྨོ་ཤིག། ཌི་ཨོ་པི་སར་བ་གི་ཏེ་སྨོ་དྲག་ཤོས་གོ་ལེ་ཐུབ་ཅིག། ཧ་ ཧའི་ལའིཊ་ཅིག་ད་མི་གིས་འདི་ཁ་བཏངམ་མས་ཏེ། ང་འབད་བ་ཅིན་ནཱ་གིས་འཚོལ་གེ་ཟེར་གོ་ཡི་ལགས། རོལ་བྱིན་གེ་ཟེར། ང་ག་ཅི་འཚོལ་དགོ་ནི། ང་འབད་རུང་དྲག་ཤོས་ཁོ་ར་ར་འདྲ་བས་པ་ཏེ། ང་གིས་འཚོལ་གེ་དགོཔ་འདྲས། ཏེ་ད་རེས་ནངས་པ་ང་བཅས་འགོ་དང་ཚུ་ད་འདི་ཀི་ཊི་མང་ཤོས་ཅིག་ཌའི་རེག་ཊར་འདི་ཚུ་དང་ཆ་ཨིན་པས་ཟེར་གོཝ་མས་ཏེ། ཏེ་ང་འགྱོ་ས་ལས་ཕར་འདི་དེ་སྦེ་མེན་ཏེ། ལགས་ལགས། ཏེ་ད་ཨ་ནི་འབདཝ་ད་ལུ་ད་ང་གིས་ཨ་ནཱ་ཞུཝ་ད་ལུ་རུང་ཨིན་པ་ཅིན་ཁོང་ར་སེམས་ཀྱིས་ཚོར་དོ་འོང་ལགས། མེན་པ་ཅིན་མེན་ཟེར་ཏེ་ཧིང་སངས་ས་སྦེ་སྡོད་འོང་ཟེར་ཞུ་ནི་ལགས། ཏེ་མ་པ་ནཱ་གིས་ཧེ་མ་ད་མ་པ་ནཱ་གིས་འདི་ཀི་ཊི་འདི་ཚུ་ནང་ཨེ་ཊེནཌ་མེད་པས་ལོ་སྨོ་ལགས། མེཀ་ཨཔ་འདི་ཚུ་ཨ་ནི་ཅིག་ཁར་ཨེཕ་ཨའི་ཨར་ཨ་ཙི་རེ་ཐོན་མས་ཟེར་གོ་ཡི། དེ་ང་ལགས་འདི། ཊའི་རྐྱབ་མི་འདི་ང་རྐྱངམ་ཅིག་མེན་པས་ལགས། ལགས་སོ། ཊའི་རྐྱབ་ནི་འདི་ཏེ་འདུག་མེན་ན་ཏེ་ལགས། ཨིན་མས་རུང་ད་ལྟོ་བཙན་སྐྱོགས་ཀྱིས་ཞུ་དོ་བཟུམ་སྦེ་མེན་པ། ཏེ་ང་བཅས་ར་ད་གློག་བརྙན་ནང་སྦེ་མི་གི་གདོང་ཁར་ཐོན་དགོ་པའི་སྒང་ལས་ཏེ་ཨ་ཙི་གཟབ་གཟབ་དྲན་པ་བསྟེན་དགོ་པས་ཟེར་བའི་གནད་དོན་ངོ་མ་ར་དེ་སྦེ་འདུག་པ་ཏེ་ལགས། ལགས་སོ། ག་ཅི་ར་ཨིན་དེ་གིས་འབད་སོང་ཅི་རུང་ཨ་ནི་བཟུམ་ཅིག་གི་གཏམ་ངན་ར་འདི་ཁྱབ་སྟེ་གི་འགྱོ་བའི་སྒང་ལས་མི་འདི་གི་ཏེ་གཏམ་དང་རྣ་ལུ་གནོདཔ་མས་པ་ཏེ་སྨོ་ཤིག་ལགས། འབད་རུང་འདྲ་མ་འབད་རུང་འདྲ། ཏེ་པབ་ལིཀ་གི་ཕི་གར་འབད་འབདཝ་ད་ལུ་ཏེ་གཟབ་གཟབ་འབད་དགོ་ཟེར་མི་འདི་ཨ་ནི། ལགས་སོ། ཏེ་པབ་ལིཀ་གི་ཕི་གར་མེནམ་འདྲཝ་ཅིག་འབད་བ་ཅིན་འདི་ཏེ་ག་དང་གཅིག་ཁར་ག་དེ་སྦེ་སྡོད་དེ་གི་འབད་སོང་ཅི་རུང་དམ་ཅིག་རྩིས་ཏེ་བཏང་མི་མེད་སྨོ། དམ་ཅིག་ཤེས་མི་ཤེས། རྩིས་ཏེ་བཏང་མི་མེད་ཤེས་མི་ཤེས། ཏེ་རུང་ག་དགོ་པས། ཏེ་དེ་བཟུམ་མ་འབད་མི་འདི་ག་འདུག་ག་དེ་སྦེ་ན་སྨོ་ཤིག་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གློག་བརྙན་ནང་ལུ་ཆ་ཁྱབ་སྡོད་མི་ཆ་ཁྱབ་ཏེ་འཁྲབ་རྩེདཔ་ཕོ་འབད་རུང་མོ་འབད་རུང་ཏེ་མི་གི་གདོང་ཁར་ཐོན་ཏེ་གི་ལཱ་འབད་མི་ཅིག་འབདཝ་ད་ལུ་དོན་མཐར་ཐུག་ངེ་ལུ་དྲན་པ་བསྟེན་དགོ་བསྟེན་དགོ་ཟེར་མི་འདི་ཏེ་ཨ་ནི་མས་པ་ཏེ་ལགས། ཁ་ངན་ཁ་སུ་ཁ་ཕོག་ནི་འདི་ལགས། ཏེ་ནཱ་གི་ད་ཨ་ལུ་སྨོ་ལགས་བུམོ་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་ནཱ་གིས་ཀི་ཊི་སྦེ་བཙུགས་འོང་ག་ལགས་འཁྲབ་རྩེདཔ་མོ་སྦེ་གློག་བརྙན་ནང་ལུ། ཏེ་དེ་ཐོག་མོ་ར་གི་ལྕོགས་གྲུབ་ཡོད། ཏེ་དེ་ལུ་བྱིས་ངོ་རེ་ཡོད། དེ་ནང་ལུ་ཏེ་ཐོབ་ནི་གི་འོས་འབབ་ཡོད་པ་ཅིན་ཏེ་ལཱ་ནང་ལས་ཏེ་དགའ་ཤོས་ར་འདི་ཨིན་མས་མེན་ན་ཏེ་སྨོ་ཤིག་ལགས། ཨིན་པས་སྨོ་ལགས། རུང་གི་ག་ར་གིས་རེ་བ་བསྐྱེད་ས་གི་སྨོ་ལགས། ཏེ་འདི་ནང་འདི་བཏང་ར་རུང་སེམས་དགའ་ཏོག་ཏོ་བཟོ་སྨོ་ལགས། གློག་བརྙན་འདི་བལྟཝ་ད་ཏེ་ད་གནམ་ཏེ་རྨགཔ་འཚོལ་ནི་ལོ་བོའི་ཕྲེནཌ་འཚོལ་ནི་ལོ་ཏེ་འབྲེལ་བ་གཞན་དང་ཕོ་ཅོ་དང་མཉམ་འབྲེལ་བ་འཐབ་ནི་ཟེར་མི་འདི་འཇིག་རྟེན་ཀུན་གྱི་ལུགས་སྲོལ་ཨིན་མས་སྨོ། འཁྲབ་རྩེདཔ་གིས་ཨིན་དེ་གིས་འབད་དེ་གིས་འབད་ཞུ་རུང་འབད་ནི་མས། མེན་པ་འབད་དེ་གིས་འབད་ཞུ་རུང་འབད་ནི་མས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་འདི་ཏེ་རུང་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ངེ་གི་བུམོ་ཅིག་ཨིན་དེ་གིས་འབད་ཞུ་རུང་གློག་བརྙན་ནང་འཛུལ་ནི་ལས་ཏེ་ང་དགའ་ར་མི་དགའ། ལགས་སོ། ཏེ་ད་ནཱ་ཌི་ཨོ་པི་སར་འབད་བ་ཅིན་ཧེ་མ་ང་བཅས་ཆོས་རྒྱལ་དོན་གྲུབ་ཤུ་ཊིང་རྐྱབ་སྦེ་སྨོ་ལགས། ང་བཅས་གཅིག་ཁར་སྦེ་ལཱ་འབད་བ་དྲག་ཤོས་ང་ནཱ་ཌི་ཨོ་པི་སར་ཁྱོད་ར་འབད་འབདཝ་ད་ཏེ་དེ་སྒང་འདི་ང་འདི་བཙན་སྐྱོགས་སར་སླབ་ད་གནམ་མེད་ས་མེད་འདྲོག་པས་ལགས། ང་བཅས་སར་འདི་ཚུ་སི་ཊིང་རུམ་ནང་ནི་འོང་འབདཝ་ད་ཏེ་སྨོ་ལགས། ཨ་ནཱ་ལས་འགྱོ་རུང་ནཱ་གིས་མིག་ཏོ་གིས་ར་ཐུག་ས་ས་ས་ར་ཨ་ནི་སྦེ་ང་འདི་ཁ་ཡང་མ་སླབ་སྨོ་ལགས། ཤུ་ཊིང་མ་རྫོགས་ཚུན་ཚོད། ད་འདི་ང་བཅས་ནཱ་གནམ་མེད་ས་མེད་འབྲེལ་བ་ལེགས་ཤོམ་མས་ཟེར། ཏེ་ཧེ་མ་འབདཝ་ད་འདི་སར་གནམ་མེད་ས་མེད་འཚེར་ཡི་ལགས། སར་གནམ་མེད་ས་མེད་ཤོཊ་ཊེམ་པར་ཡོད་པ་ཏེ་སྨོ། ཏེ་སར་ཀེམ་ར་འདི་ཚུ་བཀོ་བཞག་ནཱ་ལས་འདི་དྲག་ཤོས་དང་གཅིག་ཁར་ཐབས་བརྒྱ་ཨ་ནི་འབད་ནི་ཡོད་པ་ཟེར། ཏེ་ད་ལྟོ་ཡང་ཨ་ནི་སྦེ་ར་ཡོད་པས་ན། ད་ཊེམ་པར་འདི་ཨ་ཙི་མ་ཕོག་པས་ཨ་ཙི་ག་ཅི། ཌི་ཨོ་པི་བཙན་སྐྱོགས་སླབ་ཅི་ག་ར་འདྲོག་པས་ད་ཧེ་མ་འདི། ང་འདི་གནམ་མེད་ས་མེད་འདྲོག། མ་པ་ཁྱོད་ར་འདྲོག་སྡོད་དེ་མས་ལགས། ངེ་གི་ནང་ན་ལས་དེ་སྦེ་མེད། ཏེ་ཕར་ཤུ་ཊིང་ནང་འདི་ཨ་ཙི་ཙི་ཚོད་བརྒལ་ར་ལུ་བྱོན་པ་ཅིན་ཤུ་ཊིང་འདི་འགྱོ་མི་བཏུབ་ལགས། ཨ་ནི་སྦེ་འབད་ནི་འདི་ཚོད་ཅིག་བཟུང་སྡོད་དེ་སྦེ་ཨིན། ཏེ་ད་དྲག་ཤོས་དང་ང་བཅས་ནི་ཨ་ནི་སྦེ་འགྱོ་སྒང་ལས་ཁྲེ་ཁྲེ་འདི་རུང་ཀཱསཊ་འདི་ཚུ་གི་པྲེ་ཤར་དྲག་ཤོས་ལུ་བྱིན་ཨ་ནི་སྦེ་ལོ་ཁོ་འབད་མ་ཚུགས་ང་ལུ་ཧེ་ཏོ་ཚུགས་ལགས། དེ་ལས་ང་བཅས་ནི་བྱ་འབད་སྒང་ལས་དེ་ལས་ཕར་གྱི་འདི་ཚུ་ཚེ་སྦེ་ཧུར་སིམ་སིམ་སྦེ་སྡོད་སྦེ་དེ་ལས་ཤུ་ཊིང་འདི་ཨ་ནི་སྦེ་འགྱོ་འོང་ལགས། ཏེ་ང་བཅས་ནི་འདི་ཏེ་ཁ་འཐབ་རུང་ཏེ་ཧིང་མི་འཐབ་ལགས། ཨ་ནི་ད་ཁྱོད་ཀྱི་གདོང་ཁ་འདི་འདྲོག་སི་སི་སྦེ་མཐོང་སྟེ་སྦེ་ང་བཅས་ནི་ནང་ན་གི་འདི་ཁྱོད་ཀྱིས་ཧ་མི་གོ་ལགས། མ་རོགས་སྦེ་ར་འབད་ན་ལགས་ནོ་ཁོ་ན། ཏེ་ད་ཨོ་ལགས་སོ། རུང་མ་པ་ང་བཅས་ཀྱི་མི་འདི་ག་ཏེ་ར་དགོ་རུང་འདྲིས་ཅིག་དགོ་པས་པ། ཏེ་སྨོ་ཚེ་སྲོག་ཅིག་དགོ་པས་པ། ཏེ་ཁོ་ང་བཅས་ཀྱི་སེཊ་ཅིག་བཏང་ཟེར་འབད་དེ་གིས་གློག་བརྙན་བཟོ་མི་གི་ཏེ་ང་བཅས་ར་སྡེ་ཚན་ཅིག་བཏང་ཟེར་འབད་དེ་གིས་ཁོ་འགོ་ཁྲིདཔ་འདི་ཁོ་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཚ་གྱང་ག་ནི་ལང་མ་དགོ་ལགས། ག་ར་ཏེ་ཞི་ཞིང་དུལ་དུལ་སྦེ་ཡར་འགྱོ་བ་ལགས། ཏེ་འདི་མེན་པ་ཅིན་དེ་ལས་ཡར་ལྟག་ལས་མར་གྱི་འོག་ལས་མར་ཚུ་ལུ་སླབ་མ་ཚུགས། དེ་ལས་ཏེ་རུང་འགྱོ་སྟེ་རུང་གི་གཡུས་ཁ་ལས་ཕར་ཨིན་ས་གི་གཡུས་ཁ་ལས་ཕར་ཏེ་ང་བཅས་ར་གི་གློག་བརྙན་བཟོ་གྲྭ་གི་ཏེ་ཨ་ནི་ག་ཅི་གློག་ནང་ག་ཡང་བཙོང་ནི་གི་ཉེན་ཁ་གནམ་མེད་ས་མེད་འདུག་པ་ལགས། ལགས་སོ། ད་ཨ་ནི་སྦེ་འབདཝ་ད་གློག་བརྙན་བཟོ་གྲྭ་གི་སྡེ་ཚན་ག་ར་འབད་དེ་གིས་འབད་སོང་ཅི་རུང་ཏེ་སྒྲིག་གཞི་དང་ཁྲིམས་ཅིག་འདི་སྒྲིང་སྒྲི་སྦེ་ར་བཏང་ཟེར་འབད་དགོ་པས་པ། ལགས་སོ། ཏེ་ཨ་ནི་ཁོ་བཟུམ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་བློ་བདེ་ར་བདེ་ཟེར་ཞུ་ནི། ལགས་སོ། ཏེ་དྲག་ཤོས་ལུ་ད་ཞུ་ནི་ཅིག་འདི་ད་དྲག་ཤོས་ཁྱོད་ར་ཨེཀ་ཊར་སྦེ་བཞུགས་ཡི་པོ་ལི་ཊི་ཤན་སྦེ་བཞུགས་ཡི་སྨོ་ལགས། ནཱ་ལས་ད་རུང་བིཛ་ནེས་ཅིག་རྐྱབ་གནང་སྟེ་ད་ནཱ་ཨ་ནི་འབདཝ་ད་ཁྱོད་རའི་པཱཊ་ནར་གྱི་ཁ་ཐུག་ལས་ག་དེ་སྦེ་སཔོར་ཊིབ་ཡོད་སྨོ་ལགས། སཔོརཊ་ག་དེ་སྦེ་སྨོ་ནཱ་ལུ། པཱཊ་ནར་ཟེརཝ་ད་ཨམ་སྲུ་ཡ་ལགས། ཨོ་ལགས། ཏེ་ཡོད་དེ་ལགས། སཔ་པོརཊ་འདི་ཏེ་རང་གིས་ག་འབད་མི་འདི་ལུ་ཏེ་རང་གི་བཟའ་ཚང་འདི་གིས་ཏེ་རྒྱབ་སྐྱོར་མེད་པ་ཅིན་ལཱ་ལམ་འགྲོ་འགྱོ་མི་བཏུབ་པས་མེན་ན། ཏེ་སྨོ་ཤིག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་འདི་ངེའི་ཏེ་ད་བཟའ་ཚང་གི་ཁ་ཐུག་ལས་ཏེ་ང་ལུ་རྒྱབ་སྐྱོར་སྒྲིང་སྒྲིང་སྦེ་ར་འབད་དེ་ཡོད། ལགས་སོ། ཏེ་ད་ནཱ་ལས་ཕར་ད་ཕར་དར་པྲོ་ཌག་ཤཱན་འབད་ནི་གི་ཐུགས་བསམ་ཡོད་ག། དྲག་ཤོས་ཀྱི་ཨོན་པྲོ་ཌག་ཤཱན། ད་པྲོ་ཌག་ཤཱན་འདི་གི་སྐོར་ལས་མནོ་བསམ་ཅིག་འདི་བཏང་དོ་ཡོད་ས། ཏེ་ཨ་ནི་གི་སྐོར་ལས་ང་བཅས་ལོ་གཅིག་སླབ་རུང་ད་རེས་ལེགས་ཤོམ་མེན་མས་སྨོ་ལགས། གསུངས་པ་ད་ང་བཅས་གློག་བརྙན་གྱི་བཟོ་གྲྭ་འདི་ནང་ཅིག་ལ་ལུ་ཅིག་གིས་སླབ་པ་ཅིན་ད་མི་འདི་ཚུ་ག་ར་མར་ཏེ་ད་ཨོསི་ཊེ་ལི་ཡ་ལས་ཕར་རྒྱབ་ཐལ་བའི་སྒང་ལས་ང་བཅས་ནཱ་ལུ་ཏེ་གློག་བརྙན་གྱི་ཏེ་གློག་བརྙན་འདི་བལྟ་མི་མིན་ནུག་མི་འོང་ནི་མས་ཟེར། ཏེ་སྐབས་ཅིག་ལས་གློག་བརྙན་ཚུ་ཐོན་པའི་སྒང་ལས་ཏེ་བལྟ་མི་གནམ་མེད་ས་མེད་མེདཔ་འདྲཝ་ལགས། ཏེ་ཨ་ནི་འབད་བའི་སྒང་ལས་དོགས་པ་འདི་གཅིག་འདི་རྒྱུ་མཚན་གཅིག་འདི་མི་ག་ར་མར་རྒྱབ་ཐལ་སོང་། ཏེ་མར་ར་འབད་དེ་གིས་འབད་ཞུ་རུང་མར་ཡང་ཏེ་སྟོན་བཏུབ་པས་ང་བཅས་གློག་བརྙན་འདི་ཚུ་སྨོ་ཤིག་ལགས། ཏེ་ཨ་ནི་སྦེ་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་ཏེ་མི་རྒྱབ་མར་ཐལ་སོང་ན་ནཱ་གློག་བརྙན་མ་བཟོ་བར་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་དེ་ལས་གནམ་མེད་ས་མེད་ཏེ་ལཱ་ཁག་ཆེ་ཏོག་ཏོ་ཅིག་ཆགས་ནི། ད་རེས་ཚུན་ཚོད་གློག་བརྙན་ཚོགས་པ་འདི་གིས་ལགས་ག་ཅི་གི་དོན་ལས་ཕྱག་ཞུ་མ་ཚུགས་ཏེ་འབད་ཞུ་རུང་ང་བཅས་ར་འབྲུག་པའི་གི་མི་སེར་ཚུ་ལུ་ང་བཅས་ར་འབྲུག་པའི་གི་ཞབས་ཁྲ་འདི་ཉན་བཅུག། ལགས་སོ། འབྲུག་པའི་གི་མི་སེར་ཚུ་ལུ་འབྲུག་པའི་གི་ལྟདམོ་སྟོན། འབྲུག་པའི་གི་ཁྱད་ཆོས། འབྲུག་པའི་གི་ཁ་སྐད་ཀྱི་ཏེ་ལྟདམོ་འདི་ཚུ་སྟོན་དོ་ཡོདཔ་ལགས། ཏེ་ཚོགས་ནི་འདི་མི་ཚོགས་པས་སྨོ་ཤིག་ལགས། ཡོད་པའི་གི་སྐབས་ལུ་མི་ཚོགས་པས། གལ་སྲིད་ག་དེམ་ཅིག་སྦེ་འདི་མེད་པར་ང་བཅས་ག་ར་གིས་གློག་བརྙན་མ་བཟོ་བར་བཞག་དཔ་འདྲཝ་ཅིག་འབད་བ་ཅིན་སྨོ་ཤིག་ལགས། དེ་ལས་ཏེ་ག་ཏེ་ལས་འོང་ནི་མས། གློག་བརྙན་ཏེ་ཀོ་རི་ཡན་གྱི་གློག་བརྙན་ཚུ་ཧིན་དི་གི་གློག་བརྙན་ཚུ་དེ་ལས་ཧོ་ལི་ཝུཌ་ཀྱི་གློག་བརྙན་ཚུ་སྟོན་ག་ལས། དེ་ལས་ཏེ་ང་བཅས་རའི་ཁ་སྐད་ལམ་ལུགས་སྲོལ་མནོ་བསམ་འདི་ཚུ་སྦྱང་ད་པ་ཁྱད་མེད། མནོ་བསམ་བཏང་ཐངས་ར་སྦྱང་ནི་གི་ཨིན་ག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་གློག་བརྙན་འདི་ལེགས་ཤོམ་ཅིག་བཟོ་དཔ་འདྲཝ་ཅིག་འབད་བ་ཅིན་འབྲུག་པའི་མི་གིས་ཏེ་བལྟ་མི་འདི་འོང་ར་འོང་། ནཱ་ཨིན་དེ་གིས་འབད་ཞུ་རུང་འབྲུག་པའི་མི་ཨིན་མས་སྨོ། ཨོསི་ཊེ་ལི་ཡ་ཨིན་དེ་གིས་འབད་ཞུ་རུང་འབྲུག་པའི་མི་འབྲུག་པའི་མི་གིས་བལྟ་ར་བལྟ་འོང་། ཏེ་མར་སྟོན་པ་ཡང་བཟོ་རུང་བཏུབ་པས་ཟེར། ཏེ་ང་བཅས་ཨ་ནི་འདི་ཉམས་མ་བཅུག་པར་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས་ངེའི་ཁ་ཐུག་ལས། ཏེ་ད་ཨ་ནི་འབད་ནི་གིས་ད་ལྟོ་མ་ཨ་ཙི་ཙི་བར་སྐབས་ཅིག་མ་བཟོ་བར་བཞུགས་ནི། ཏེ་བཟོ་ནི་སྦེ་ར་འདུག་ལགས། ང་ད་ལྟོ་ལགས་སོ། ལཱ་ཅིག་མཇུག་བསྡུ་བཞག་སྦེ་སྦེ་སྦེ། ཏེ་མི་ཚུ་གིས་འདི་ཁ་གིས་འདི་ཨ་ནི་སླབ་མས་པ། ད་གློག་བརྙན་བཟོ་སྟེ་ག་ཅི་འབད་ནི་གློག་བརྙན་ལྟདམོ་བལྟ་མི་མིན་ནུག་སྨོ་ཤིག། ཏེ་ལྟདམོ་བལྟ་མི་འདི་ཏེ་འབྲུག་རྒྱལ་ཁབ་ཀྱི་མི་སེར་འདི་ཨ་མེ་རི་ཀ་ཡོད་རུང་ཇ་པཱན་ཡོད་རུང་ག་ཏེ་ཡོད་རུང་འབྲུག་རྒྱལ་ཁབ་ཀྱི་མི་ར་འདི་ཡོད་སྨོ་ཤིག། ཨིན་ལགས། ཏེ་ཨ་ནཱ་ལས་བདའ་ཟུན་འབད་བ། ཏེ་མར་ལྷོད་དེ་གིས་སྟོན་ཚུགས་རུང་ཡང་ཅིག་མས། འདི་གི་གནས་ཐབས་དང་གནས་སྐབས་ད་རུང་ཨོ་ཊི་ཊི་གི་པི་ལེཊ་ཕོམ་ཚུ་ནང་ལས་སྟོན་ཏེ་གིས་འབད་ཞུ་རུང་ང་བཅས་ར་འབྲུག་པའི་མི་ཚུ་གིས་ར་བལྟཝ་ད་ལུ་ག་ཅི་གིས་ཕན་ཐོགས་ནི་སྨོ་ཟེར་བ་ཅིན་འབྲུག་པའི་གི་གོམས་གཤིས་ལམ་སྲོལ་མནོ་བསམ་བཏང་ཐངས་ཚུ་ང་བཅས་ར་འབྲུག་པའི་གི་མི་གི་ནང་ཁོངས་ནང་ར་བཏངམ་བཞག་ཚུགས་ནི། ལགས་སོ། ད་ཨ་ནི་གིས་ཏེ་འབདཝ་ད་ལུ་ཏེ་ང་ཏེ་ཕྲན་བཅུ་ཅིག་ར་བཟོ་ནི་གི་མནོ་བསམ་བཏང་སྟེ་ར་ཡོད་ཟེར་ཞུ་ནི། ལགས་སོ། བཀྲ་ཤིས་བདེ་ལེགས་ཡོད་ལགས། བཀྲ་ཤིས། དེ་བཞིན་བརྗོད་ཅིག་ཟེར་སྨོན་ལམ་བཏབ་དོ། ཏེ་ད་ཌི་ཨོ་པི་སར་འབད་བ་ཅིན་ད་ཧེ་མ་མཆོད་རྟེན་སྐོར་ར་དང་གནས་མདའ་དྲ་གནམ་མེད་ས་མེད་ལེགས་ཤོམ་ཅིག་ཡོད་པ་ཏེ་སྨོ་ལགས། ནཱ་ཨ་ནི་གིས་འབདཝ་ད་ད་ལྟོ་པཱརཊ་ཊུ་བཟོ་ནི་མནོ་བསམ་ཡོད་ག་ལགས། ཐུགས་བསམ་ག་དེ་སྦེ་བཞེས་དོ། མཆོད་རྟེན་སྐོར་ར་པཱརཊ་ཊུ་འདི་བཟོ་བ་ཟེར་ནི་མེན་ན། མཆོད་རྟེན་སྐོར་ར་པཱརཊ་ཊུ་འདི་བཟོ་དེ་པ། གནས་མདའ་དྲ་འདི་འབདན་ཏེ་ད་པྲོ་ཌིའུ་སར་འདི་ལུ་ཚར་གཅིག་རི་ཀུ་ཨེསཊ་ཅིག་འབད་སྦེ་ཀོ་པི་རའིཊ་ཅིག་ཞུ་འབད་སྦེ་བཟོ་དགོ་ན་ཟེར་མནོ་ཡི་ལགས། ད་ང་བཅས་ཀྱིས་ཨ་ནཱ་ལས་ཆོས་དང་འཇིག་རྟེན་གནས་མདའ་དྲ་བར་དོ་བཟོ་བའི་ལམ་གླིང་སྐོར་ཝན་གླིང་སྐོར་ཊུ་ཨ་ནི་སྦེ་དེ་ལས་ཕུར་པ་འཕྲིན་ལས་ཨ་ནི་སྦེ་བཟོ་ཡི་པ། བཟོ་ནི་འདི་ད་ད་ག་ར་ཏེ་ཧིཊ་འདི་ཧིཊ་ར་ཨིན། ཏེ་འདི་ནང་ཏེ་གཉིས་ལས་ཏེ་ང་འདི་ང་ར་དགའ་ཤོས་ཅིག་གནས་མདའ་དྲ་སྦེ་འདུག་པ། ལགས་སོ། འདི་ནང་འཁྲབ་རྩེདཔ་ཨོ་ཀི་ལི་དཔལ་སྒྲོན་དང་། གནས་མདའ་དྲ་ནང་ཨོ་ཀི་ལི་དཔལ་སྒྲོན་ཨོ་ཀི་ལི་དཔལ་སྒྲོན་དང་དྲག་ཤོས་ར་ཨིན། དེ་རུང་ཁོང་གཉིས་ཀྱིས་གནམ་མེད་ས་མེད་ལེགས་ཤོམ་རྐྱབ་སྟེ་ཡོད་ཟེར་ཞུ་ནི། མོ་འཁྲབ་རྩེདཔ་ནང་ལས་ང་གི་དགའ་ཤོས་ཨེག་ཊིང་ནང་ལས་ཐིབས་ཤོས་ཅིག་སྦེ་མོ་བརྩི། ཨོ་ཀི་ལི་དཔལ་སྒྲོན། འོང་ལགས། དེ་ལས་ཕོ་གི་ནང་ལས་འདི་དྲག་ཤོས་མགོན་པོ་ར་ཞབས་པུས་ཟེར་ཞུ་ནི། ད་ད་ལྟོ་གི་ཨེག་ཊར་ཨེག་ཊེས་ལེ་ཤ་ཐོན་དེས་པ་ལགས། འཁྲབ་རྩེདཔ་མོ་ཕོ་འདི་ཚུ་སྨོ་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ད་ཅིག་ཁར་ཕྱད་དེ་འབད་ཞུ་རུང་དྲག་ཤོས་དང་ཨོ་ཀི་ལི་དཔལ་སྒྲོན་བིཊ་འབད་ཚུགས་མི་མི་མིན་འདུག་ཟེར་ནི། ཨིན་པས། ད་ཁོང་གཉིས་འདི་ལེ་ཇེནཌ་མས་ལགས། འོང་ལགས། ཨིན་ལགས། ད་བཅོས་མ་ཤེས་པ་ཅིན་ཏེ་མར་ལས་འབད་རུང་ཏེ་ལོག་ཨ་མི་ཏཱབ་བ་ཅན་ཨ་ནི་བཟུམ་ཅིག་གི་སི་ཊེཇ་ནང་མས། ད་ཧིན་དི་གི་ཕི་ལིམ་བྷག་ཝཱན་བཟུམ་ཅིག་ཡོད་པ་ཅིན་ད་ང་བཅས་འབྲུག་པའི་ནང་ལས་བཙུགས་རྐྱབ་པ་ཅིན་ཁྱོད་ཀྱིས་འབདན་ག་བཙུགས་རྐྱབ་ནི་སྨོ། ཨ་ནི་གི་ལེ་ཝེལ་ནང་འོང་ཚུགས་མི་དགོ་པས་པ་ཏེ། ལགས་སོ། ཌའི་ལོག་རྐྱབ་སྟེ་འབད་རུང་ཕར་ཞིབ་ཞིབ་སྦེ་རྐྱབ་ཚུགས་མི། ད་ད་རེས་ནངས་པ་འདུག་ཕྱི་འདི་འཇའ་རིསམོ་འདུག་ག་དེ་སྦེ་འདུག། དེ་འབདཝ་ད་ཨ་ནི་ཌའི་ལོག་ནང་ལྷོདཔ་ད་ལུ་འབདཝ་མས་ཟེར། ཨིན་མས་ལགས། མ་པ་ནཱ་ཉམས་མྱོང་ད་ལོ་30 40དེ་ཅིག་སྨོ་གློག་བརྙན་ནང་བཞུགས་ནུག། ཏེ་ད་ནཱ་གིས་ར་ཨ་ནི་སྦེ་ཐུགས་བསམ་བཞེས་པ་ཅིན་ཏེ་ འདི་བདེན་ཟེར་ཞུ་ནི་སྨོ་ལགས། འདི་བདེན་མི་གཏམ་འདི་གསུངམ་ད་ཁྱད་ར་མེད་ལགས། ཏེ་ང་ར་གིས་འབད་དེ་འབད་ཞུ་རུང་ཨིན་ལགས། ལྕོགས་གྲུབ་མགྱོནམ་དང་ཨོ་རྒྱན་དཔལ་སྒྲོན་བཟུམ་ཅིག་ད་ཐོན་མི་ཐོནམ་ང་ལུ་ཕར་ད་སྨོ་ལགས། པའོ་དེ་འབད་མ་སོང་། འདི་འབདཝ་ད་ང་འདི་ནང་ས་སྐལ་བ་བཟང་པོ་ང་ར་ཨ་ནི་ཅིག་ག་མི་ར་ལྕོགས་གྲུབ་དང་གཅིག་ཁར་གློག་བརྙན་གཉིས་ནང་གཅིག་ཁར་འཛིན་ཐོབ་ཅི་སྨོ་ལགས། སི་ཀིརིཔ་སྦེ་ནཱ་གིས་ར་བྲིས་གནང་ཡི། ང་ལུ་རྒྱབ་སྐྱོར་གནམ་མེད་ས་མེད་གནང་ཡི། ཧེ་མ་དགའ་ཚོར་ཡོད་ཟེར་ཞུ་ནི་ལགས། དྲག་ཤོས། ཏེ་ད་དྲག་ཤོས་ཏེ་ད་དྲག་ཤོས་ལུ་དྲི་བ་ཅིག་ག་ཞུ་ནི་ཡོད་སྨོ་ལགས། ད་ང་བཅས་ཕིལམ་ཨེ་སོ་སི་ཨེ་ཤཱན་འདི་སྨོ་ལགས། ཕེབ་འདི་ད་ལྟོ་གི་གནས་སྟངས་ག་དེ་སྦེ་ལྷོད་དེ་ཡོད་ག་ད་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ཏེ་ད་ནཱ་བཟུམ་ཅིག་ཡར་པྲེ་སི་ཌེནཊ་སྦེ་བསྐོ་ད་པ་ཅིན་ནཱ་ལས་ཕར་ད་འགྱུར་བཅོས་ག་ཅི་ར་འབག་འོང་ཚུགས་ནི་མས་ལགས། ཕྱག་ག་དེ་སྦེ་ཞུ་ཚུགས་ནི་མས། ནཱ་གིས་ཨ་ནི་ཅིག། ད་ཅི་འདི་ཏེ་ད་ང་བཅས་གློག་བརྙན་ཚོགས་པ་འདི་ཏེ་ཉམས་ར་ཉམས་སོང་ནུག་ཟེར་ཞུ་ནི། ལགས་སོ། ད་འདི་བར་སྐབས་ཅིག་ལས་ཅིག་འདི་ཏེ་ད་ཉམས་དགོ་མི་གི་གནད་དོན་ངོ་མ་ངོ་མ་འདི་ར་ཨིན་ན་ལུ་ང་བཅས་ར་གི་ཏེ་མེམ་བརསི་སྨོ་ལགས། འཐུས་མི་ཆ་ཁྱབ་ཀྱིས་ཏེ་སྤྱང་གྲུང་ཆེ་ཏོག་ཏོ་སྦེ་བཅའ་མར་མ་གཏོགས་ནི་གི་སྐྱོན་མས་པ་ལགས། ཏེ་ད་ མེམ་བར་གྱི་ཁ་ཐུག་ལས་ཡང་མེམ་བར་གྱི་ཁ་ཐུག་ལས་ཡང་ལགས། ང་བཅས་ར་མེམ་བརསི་ཁ་ཐུག་ལས་ཏེ་ད་རེས་ནངས་པ་བཟུམ་ཅིག་གནད་དོན་ལྟ་བུ་འདྲཝ་ཅིག་སྦེ་ཨིན་ན་ལུ་མེམ་བར་གྱི་ང་བཅས་ར་གི་ཏེ་ད་འཐུས་མི་གི་ཐོ་བཀོད་ར་མ་འབད་བར་ཏེ་སྨོ་ཤིག་ལགས། ཏེ་ཨ་ནི་འདི་ག་གི་ཏེ་ཨ་ནི་བཟུམ་སྦེ་ཨོ་ཕིསི་གི་ཁ་ཐུག་ལས་སྨོ་མེམ་བརསི་གི་ ཏེ་ཨོ་ཕིསི་འདི་ཏེ་ཨོ་ཕིསི་མས། ཏེ་ཨོ་ཕིསི་འདི་སྟོངམ་མས་ཏེ་སྨོ། ཏེ་འདི་ནང་ལུ་ཏེ་ཨིན་ན་ལུ་ལཱ་འབད་མི་ཚུ་ག་ར་གློག་བརྙན་གྱི་ལཱ་འབད་མི་མེན་པས་སྨོ། རོགས་ཕྱི་ལས་འོང་མི་ཆ་ཁྱབ། ཏེ་ཨ་ནི་བཟུམ་གྱི་ཏེ་ནང་ཁུལ་ནང་ལུ་ག་ཅི་ཁག་ཆེཝ་ཟེར་བ་ཅིན་ང་བཅས་ར་འཐུས་མི་ཆ་ཁྱབ་ཀྱིས་ག་ར་ཨིན་ན་ལུ་ཏེ་འཛོམས་འཛོམས་རུབ་རུབ་འབད་འབད་ཨིན་ན་ལུ་ཏེ་འབད་ངེ་མ་ཨ་ནི་སྦེ་སྡོད་པ་ཏེ་སྨོ་ཤིག་ང་བཅས་ག་ར། ཨིན་ལགས། ཏེ་ཨ་ནི་འབད་འབདཝ་ད་ཝའི་བྲེནཊ་འདུག་པ་ལགས། ཏེ་འབྲེལ་བ་ཡང་ལེགས་ཤོམ་ད་བཤད་མི་ཚུགས་པས། ཏེ་དེ་སྦེ་སྡོད་དགོ་མི་འདི་ང་བཅས་ར་འཐུས་མི་ཆ་ཁྱབ་ཀྱིས་ཨིན་ན་ལུ་བཅའ་མར་མི་གཏོགས་པས་ལགས་ཅིག། ཏེ་བཅའ་མར་མ་གཏོགས་པ་ཅིན་གློག་བརྙན་ཚོགས་པ་འདི་ར་མེད། ཚོགས་པ་འདི་མེད་པ་ཅིན་ཚོགས་པ་ནང་ལུ་སྐྱིད་མིན་ནུག་པ་ཏེ་ལགས་སྨོ། སྐྱིད་རྐྱབ་ཚུགས་མི་གི་ཏེ་ནུས་པ་མིན་ནུག་ཚོགས་པ་འདི་གི། ཏེ་ཡ་ཡི་འཐུས་མི་ཆ་ཁྱབ་རྐྱངམ་གཅིག་གིས་རྐྱབ་ད་པའི་གི་མི་འདུག་པ། ད་ཨ་ནི་གི་གཅིག་གི་སྐྱོན་ཏེ་ང་བཅས་ར་ག་ར་ཉམས་འགྱོ་དོ་ཟེར། ཉམས་འགྱོ་དགོ་མི་གི་གནད་དོན་འདི་ང་བཅས་ར་འཐུས་མི་ཆ་ཁྱབ་ཀྱིས་ཨིན་ན་ལུ་ལོག་ཐོ་བཀོད་མེད་པས་སྨོ་ཤིག་ལགས། བསྐྱར་གསོ་མེད་པས། ཐོ་བཀོད་བསྐྱར་གསོ་མེད་པས། ལགས་སོ་ལགས། དྲག་ཤོས་བཀའ་དྲིན་ཆེ་ལགས། ད་ནཱ་ཌི་ཨོ་པི་སར་འབད་བ་ཅིན་ཏེ་ད་ལྟོ་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན་པས་ག་ལགས། ཏེ་མེམ་བར་ལེ་ཤ་ཡོད་པ་ཅིན་དྲག་ཤོས་གསུང་དོ་བཟུམ་སྦེ་ཨིན། ཏེ་ང་བཅས་ཀྱིས་ནཱ་ལས་ཝའི་ཨ་ནི་སྦེ་དགོ་པས་ཟེར་གཞུང་ལུ་ཅིག་ཞུ་རུང་ང་བཅས་ཐོབ་ལགས། ལགས་སོ། ཏེ་ 50 60 གི་མི་གིས་སྐད་རྐྱབ་པ་ལུ་རོགས་ཀྱིས་ཡ་མེད་པས་ཟེར་ཞུ་ནི་ལགས། ལགས་སོ་ལགས། ཌི་ཨོ་པི་སར་གནམ་མེད་ས་མེད་བཀའ་དྲིན་ཆེ། ཏེ་ད་སར་གྱིས་ནཱ་ལས་ཕར་ད་གི་མ་འོངས་པ་ཇེ་ནེ་རེ་ཤཱན་སྨོ་ལགས། ཡང་གར་ཇེ་ནེ་རེ་ཤཱན་འདི་ཚུ་ལུ་ཨེཌ་ཝའིསི་ག་ཅི་གསུང་ནི་ཡོད་ལགས། ད་ང་གིས་ཞུ་ནི་ཟེར་རུང་ད་ཡང་གར་ཇེ་ནེ་རེ་ཤཱན་འདི་ཚུ་ལུ་ཏེ་ད་ཁོང་ནང་ཁྱད་ཆོས་ག་འདུག། ཁོང་འདི་ང་བཅས་ལས་ལོག་ལྟབ་གསུམ་ལྟབ་ཀྱི་ཁྱད་ཆོས་འདུག། ཁོང་ནང་རིག་པ་འདུག། ཏེ་ཁོང་གིས་འབད་ཡང་འབདཝ་མས་ཟེར་ཞུ་ནི་ལགས། ད་དེ་ལས་ཕར་ར་ཨིན་ཏེ་འབད་རུང་ད་ཁོང་གིས་ཡུ་ཊུབ་རྐྱངམ་ཅིག་ནང་ལས་མེན་པར་ཊེ་ནིང་འདི་ཡང་ཆུང་ཀུ་རེ་ལེན་དགོ་ལགས། ཨ་ནི་སྦེ་ལེན་ཨ་ནི་སྦེ་རྐྱབ་པ་ཅིན་ཏེ་ཨིན་ཊར་ནེ་ཤ་ནཱལ་ཕར་ཡང་འགྱོ་ཚུགས་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ཏེ་ད་ནཱ་དྲག་ཤོས་འདི་དྲག་ཤོས་འབད་བ་ཅིན་ད་ང་བཅས་ར་གི་འབྲུག་གློག་བརྙན་ཚོགས་པ་ནང་སྨོ་ལགས། ག་ར་གིས་ནཱ་ལུ་དཔེ་ལྟ་ས་ཅིག་ཨེཀ་ཊིང་སླབ་པ་ཅིན་དྲག་ཤོས་མགྱོནམ་འདི་བཟུམ་སྦེ་རྐྱབ་དགོ་མས་ཟེར། རོགས་དྲག་ཤོས་མགྱོནམ་གྱི་ལྟག་ལས་འདི་ཐོན་མི་མིན་འདུག་མས་ཨེཀ་ཊིང་ཟེར་ག་ར་གིས་སྨོ་ལགས། ཨ་ནི་སྦེ་ཁ་ཏེམ་ཏེ་ཨིན་མ་ཚད་ང་ར་འབད་དེ་འབད་ཞུ་རུང་ཨ་ནི་སྦེ་ཨིན་ལགས། ཏེ་ཨ་ནི་སྦེ་ད་དྲག་ཤོས་ཀྱི་ཨེཀ་ཊིང་གི་ཊིཔསི་ཅིག་གནང་ཚུགས་པ་ཅིན་ཨེཀ་ཊིང་ལམ་ལས་དྲག་ཤོས་ཀྱིས་ག་ཅི་བཟུམ་ཅིག་ལུ་ཆ་བཞག་སྨོ་ལགས། སྔོན་མ་ད་རྩེད་ནི་གི་འཁྲབ་རྩེདཔ་གི་རིང་ལུགས་འདི་ག་ཏེ་ལས་ཐོན་ནུག་ཟེར་བ་ཅིན་ང་བཅས་ར་གི་ཌ་ར་མ་ནང་ལས་ཐོན་ནུག་པ་ལགས། སྨོ་ཤིག། ང་བཅས་ར་གི་སྔོན་མ་ཌ་ར་མ་བལྟ་ནི་ཡོད་པ་ཏེ་སྨོ་ཤིག་ལགས། ཨིན་ལགས། སི་ཊེཇ་ནང་གི་འཁྲབ་རྩེདཔ་ཨ་ནི་བཟུམ་སྦེ་སྨོ་ཤིག་ལགས། འཁྲབ་སྟོན། ད་འཁྲབ་སྟོན་ཚུ་ནང་ལས་འབདཝ་ད་འཁྲབ་སྟོན་ཚུ་ནང་གི་ཨེཀ་ཊིང་འདི་ག་དེ་སྦེ་རྐྱབ་དོ་ཟེར་བ་ཅིན་གླུ་ཨིན་རུང་ཡང་མ་འདྲཝ་ཅིག་སྦེ་རྐྱབ་སྨོ་ལགས། ཏེ་ཨ་ནི་ཅིག་འབད་ནི་འདུག་པ་ཏེ་སྨོ་ཤིག་ང་བཅས། ཨིན་མས་ལགས། ཏེ་ལ་ལུ་ཅིག་གིས་སླབ་མས་པ་ཨ་ནི་འཁྲབ་སྟོན་ཁར་རྐྱབ་མི་འདི་དང་ཏེ་ང་བཅས་གློག་བརྙན་གྱི་ཨ་ནི་གུ་སི་ཀི་རིན་གུ་རྐྱབ་མི་འདི་སྨོ་ལགས། རྒྱང་མཐོང་གུ་རྐྱབ་མི་འདི་ཏེ་མ་འདྲཝ་ཅིག་སྦེ་རྒྱང་མཐོང་གི་འདི་ང་བཅས་ར་དུས་རྒྱུན་ག་དགའ་མི་བཟུམ་སྦེ་འབད་དགོ་ཟེར་ཨིན་མི་བཟུམ་སྦེ། ཏེ་ང་གིས་འདི་དེ་སྦེ་འགྱོ་ནི་མེད་ཟེར་ཞུ་ནི་ལགས། ལགས་སོ། ཏེ་དུས་རྒྱུན་གྱི་སྐབས་ལུ་གི་འདི་ཕར་ང་བཅས་ཀྱི་ག་ཅི་ལོ་ཏེ་འཁྲབ་སྟོན་ཁར་འདི་ང་བཅས་ཏེ་100%ར་ང་བཅས་ཨེཀ་ཊིང་སྦེ་རྐྱབ་དགོ་སྨོ་ཤིག། ཏེ་དུས་རྒྱུན་སྐབས་ལུ་ནེ་ཅུ་རལ་འདི་པུ་ར་ནེ་ཅུ་རལ་སྦེ་རྐྱབ་དགོ་ཟེར་གྱི་ལུགས་ཡོད་མས་པ། ད་ཨ་ནི་འབདཝ་ད་ལུ་འཁྲབ་སྟོན་ཁར་གྱི་30%དེ་ཅིག་འབག་དགོ། ཏེ་70%དེ་ཅིག་ནེ་ཅུ་རལ། ཏེ་ཨེཀ་ཊིང་འདི་30%དེ་ཅིག་རྐྱབ་ར་རྐྱབ་དགོ་ཟེར་ཞུ་ནི། ཨ་ནི་འབདཝ་ད་རྐྱངམ་ཅིག་མི་གིས་མ་འདྲཝ་ཅིག་སྦེ་འབད་ས་མཐོངམ་མས་ཏེ་སྨོ་ཤིག་ད། མི་གིས་མ་འདྲཝ་ཅིག་སྦེ་འབད་ས་མཐོངམ་ད་ལུ་དེ་ལས་ཏེ་ཨ་ནི་ལུ་ཏེ་མཐོང་ཆོས་སུ་འགྱུར་བ་ཏེ་ཨ་ནི་ཨིན་པས་ཟེར། ཏེ་ག་ར་ཨ་རྟག་ར་ད་རེས་ཨ་རྟག་ཧ་ལུགས་བཟུམ་ར་རྐྱབ་ང་བཅས་ག་འབད་དོ་བཟུམ་འདྲཝ་ཅིག་འབད་དོ་འདྲཝ་འབད་བ་ཅིན་ཏེ་འདི་ནང་ལས་ཏེ་ཨེཀ་ཊིང་ཟེར་མི་འདི་མིན་ནུག་པ་ཏེ་སྨོ། ག་ཨིན་མི་འདི་ར་འདུག་པ། ཏེ་ཨ་ནི་འབདཝ་ད་ལུ་ང་བཅས་ར་འཁྲབ་རྩེདཔ་འབད་མི་ག་ར་ཨིན་དེ་གིས་འབད་ཟེར་ཞུ་རུང་སྤྱིར་བཏང་གི་འདི་ང་བཅས་ར་ཨ་རྟག་ཧ་ལུགས་འབད་དོ་བཟུམ་སྦེ་ར་འབད་དགོ། 70% སྨོ། ཏེ་30%དེ་ཅིག་འདི་ཨིན་ཅི་མིན་ཅི་ཨིན་ཨེཀཊ་འབད་དགོ་ཟེར་སྨོ། ཨེཀཊ་རྐྱབ་དགོ་ཟེར། ལགས་སོ། ཏེ་ཨ་ནི་འབད་དེ་ཨེཀཊ་འདི་མ་རྐྱབ་པ་ཅིན་དེ་ལས་ཨེཀ་ཊིང་གི་བཅུད་ར་ཐོན་མི་ཚུགས་ཟེར་ཞུ། ཏེ་ཨ་ནི་འབདཝ་ད་ལུ་ག་ར་གིས་ཏེ་ཊིཔ་ཅིག་ཨ་ནི་ང་ག་ར་དེ་སྦེ་ང་ར་གི་འཁྲབ་རྩེདཔ་ག་ར་ང་དང་མཉམ་གཅིག་ཁར་ལཱ་འབད་ང་དེ་སྦེ་འབད་གནང་ཟེར་སླབ་ཨིན་ལགས། ལགས་སོ། ཏེ་ཨ་ནི་ཅིག་འོང་ད་དེ་བཞིན་ང་སེམས་ཁར་དྲན་མི་ཚུགས་པས། ལགས་སོ་ལགས། ཨ་ནི་གིས་ཏེ་ང་བཅས་ཨེཀ་ཊརསི་འདི་ཚུ་ག་ར་ལུ་ཕན་ཐོགས་འོང་ཟེར་མནོ་ཡི། འདི་ཅིག་འདི་ཨ་ནི་ཨིན་ལགས། སྦ་སེམས་མེད་པ་ཅིག་དགོ་ལགས། གཡང་ཟ་བག་ཟ་ག་ནི་མེད་པ་སྨོ། སྦ་སེམས་མེད་པ། ཨིན་ཅི་མིན་ཅི་ནང་ན་གི་ཏེ་ག་ར་ཕྱི་ཐོན་ཚར་སོང་། རླུང་འདི་ག་ར་ཕྱི་ཐོན་ཚར་སོང་སྦེ་ར་ཏེ་རྐྱབ་དགོ། ཏེ་ཨ་ནི་རྐྱབ་མ་དུམ་གྲ་ཅིག་ནང་ན་ར་ལུས་སོང་རུང་དེ་ལས་ཕྱི་ནང་ལུ་རོགས་ཀྱིས་བལྟ་དགོ་མས། ཏེ་ཁག་ཁ་ཅིག་ཏེ་དེ་སྦེ་ང་གིས་དེ་ང་གིས་འབད་མི་ཚུགས་པས་ལགས། ཕྱི་ཁ་ཕྱི་ལུ་ཅིག་ར་ཏེ་རང་གིས་ཏེ་པྲེཀ་ཊིསི་ག་དེ་ཅིག་རྐྱབ་སྟེ་གིས་འབད་ཟེར་ཞུ་རུང་ཏེ་ཐོན་མི་བཏུབ་པས་ཟེར་ཞུ། ལགས་སོ་ལགས། ཏེ་ད་དྲག་ཤོས་ཀྱིས་འབད་བ་ཅིན་ད་ང་ཡང་འཁྲབ་རྩེདཔ་ཅིག་མས་ཏེ་སྨོ་ལགས། ཏེ་ནཱ་གིས་ད་ད་ཅི་ཁ་ཡི་རྩེ་ནང་ཏེ་ང་ལུ་ག་ཅི་ཨ་ནི་འདུག་ལགས། ག་ཅི་སླབ་དགོ་ལགས། སྐྱོན། སྐྱོན་ལགས། ཨ་ནི་ཅིག་གསུང་གནང་། ཁྱོད་ཁོ་རྐྱབ་གསུང་ ཏེ་ཁྱོད་སྐྱོན་འདི་ཏེ་ཨ་ནི་མ་ཌའི་ལོག་འདི་ག་ར་བཟུང་མེད་པར་ཏེ་ག་དེམ་ཅིག་བཟུང་སྟེ་གིས་འབད་ཟེར་ཞུ་རུང་ཕར་ལྷོད་པའི་སྒང་ལས་ད་རུང་ཨ་ནི་ཐད་ཀར་དུ་སྦེ་རྐྱབ་མི་ཚུགས་པས། ཐད་ཀར་ཡར་ཅིག་སླབ་ཐད་ཀར་མར་ཅིག་སླབ་ཡོད་མེན་ན། ཏེ་ཊེཀ་མ་ཤེས་པའི་སྒང་ལས་དེ་རེ་ཉམས་སད་པའི་བཀོ་བཞག་མི་འོང་དུ་མོ་སོང་ང་ཅིག། ཏེ་ཨ་ནི་ང་བཅས་གཟུགས་ཁ་ལས་ར་མ་བཏུབ་བཏུབ་སྦེ་ར་ཏེ་སྦྱང་བ་བཙུགས་ཏེ་ར་འགྱོ་དགོ་པས། ཏེ་དེ་མེན་ཏེ་ངོ་རིས་འགྱོ་སྦེ་གཟུགས་གཞི་འགྱོ་སྦེ། ཌའི་ལོག་ནང་ང་པྲེཀ་ཊིསི་འབད་དགོ་ཟེར་ཌའི་ལོག་ནང་ལུ་ཨ་ཙི་ཅིག་སྨོ་ཤིག་ལགས། ང་བཅས་རྐྱབ་ཤེས་པ་ཏེ་སྨོ་ཤིག། ཡུདཔ་ཅིག་ཁ་ལས་ཨ་ད་སྨོ་ཡ་དྲག་ཤོས་དེ་ཊའིམ་འདི་ཏེ་གནམ་ལོ་2016དེ་ཅིག་ནང་ཨིན་མས་མེན་ན་ལགས། ཏེ་ད་ཕིལམ་གཉིས་ར་གིས་མ་ཚད་ད་སོ་ལཱ་ཁག་ནང་ཨིན་པ་ཏེ་ཌའི་ལོག་ར་དཔེ་གསུམ་གསུམ་བཞི་བཞི་རེ་སེམས་ཁར་འགྱོ་དགོ་པས། ནཱ་ལས་ཀེམ་ར་གདོང་ལས་ནར་བཱསི་ཏེ་ནཱ་ལས་ནཱ་དྲག་ཤོས་ད་ཅིག་ག་མེད་དེ། ཏེ་ཨ་ནི་ཌའི་ལོག་དེ་གནམ་མེད་ས་མེད་མང་ནི་མི་འོང་པ་ལགས། སྨོ་ཤིག་ལགས། ད་ང་བཅས་ཌའི་ལོག་ང་གིས་ག་ར་གིས་སླབ་མས་པ། ང་གིས་གནམ་མེད་ས་མེད་ཌའི་ལོག་རེམ་སྦེ་བྲིཝ་མས་ཟེར། ཏེ་ཌའི་ལོག་དེ་རེམ་སླབ་དགོ་པས་ན་སྨོ། རེམ་འབྲི་རུང་ཐུང་ཀུ་འབྲི་རུང་ཕར་སླབ་དགོ་པའི་གི་དོན་དག་སྤྲོད་དགོ་པའི་གི་དོན་ཚན་འདི་དེ་ཨིན་ཅི་མིན་ཅི་ཁྱོད་ར་ཁྱོད་ངོ་ད་ལགས། ཏེ་ཨ་ནི་མ་ཁྱོད་པ་ཅིན་གློག་བརྙན་གྱི་ག་ཅི་ལོ་ལགས་དོན་དག་ར་སྤྲོད་མི་ཚུགས་སྨོ་ཤིག་ལགས། ཏེ་ཨ་ནི་འབདཝ་ད་ཨ་ནི་སླབ་ད་ལུ་དོ་རེ་རེ་སྦེ། ཁ་ནང་གི་བློ་གིས་ར་རོ་ཨང་ཨིན་ཨུང་ཟེར་མི་ག་ནི་མེད་པར་སྨོ་ཤིག། ཏེ་ར་རོ་ཙི་སྦེ་ཐོན་སྦེ་སྦེ་སླབ་དཔ་འདྲཝ་ཅིག་འབད་བ་ཅིན་རུང་ཉན་དགོ། ཏེ་ཨ་ནི་གུ་ར་གཙོ་བོ་སྟོན་དགོ་ལགས། ཏེ་མ་པ་ག་ར་གིས་ང་གིས་ཨ་ནི་སྦེ་དུས་རྒྱུན་ལུ་ད་ལྟོ་མི་མཐོང་སྦེ་ཞུཝ་ད་ལུ་ངེ་གི་ཁ་ནང་ལུ་བློ་ར་རོ་ལེ་ཤ་ཐོན་འགྱོཝ་མས་སྨོ། གློག་བརྙན་ནང་ཨིན་པ་ག་ནང་སི་ཀྲིཔ་འདི་གྲ་སྒྲིག་འབདཝ་ད་ལུ་ག་ར་གིས་མི་ཤེས་པས། ཕྱི་རུ་ངེ་དུས་རེ་ང་ཌའི་ལོག་པྲེཀ་ཊིསི་འབད་དེ་འབད། ལགས་སོ། ག་ཅི་ནངས་པ་ཐོན་མི་ཁ་ལུ་རང་ཐོན་དགོ། སླབ་དགོ་མི་ར་མི་གི་གདོང་ཁར་རང་གིས་མཐོང་འཁྲབ་སྟོན་བཅུག་དགོ་མས། ཏེ་ཐོས་ཏེ་ཤོར་ནི་མས་ཟེར་མནོ་ཚ་གྱང་འདི་འབག་སྟེ་སྦེ་ཏེ་ཨིན་ཅི་མིན་ཅི་སླབ་དགོཔ་ཟེར་དགོཔ་ཚུ་འདི་ང་བཅས་ཏེ་ནང་ན་ར་ཙི་སྦེ་ར་གྲ་སྒྲིག་རྐྱབ་སྟེ་འོང་ཟེར་ཞུ། ལགས་སོ། བཀའ་དྲིན་ཆེ། ཏེ་ཁྱོད་ཀྱིས་འདི་ཨ་ནི་ཟེར་ག་ཟེར་ཟེར་གྱི་གསུང་ནི་ཡོད། ད་ང་གིས་ཞུ་ནི་ཟེར་རུང་ཏེ་ད་ད་རིས་ཁྱོད་ཀྱིས་ཧིང་ལས་ར་ཝིད་ཡུ་སི་ཟེར་མི་འདི་ནང་གོ་སྐབས་གནང་སྦེ་ཏེ་དོ་རུང་ཨ་ཙི་གདོང་ཁར་ཐོན་འོང་ཡི་ཟེར་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨོ་ས་དེ་མ་གསུང་བས་ལགས། དོན་ཆེ་ར་ནཱ་ནི་ད་རིས་ནཱ་གཅིག་ཁར་ཞུ་དགོ་མི་འདི་ར་ཏེ་སྨོ་ལགས། ང་བཅས་ར་ཨིན་ཌསི་ཊི་ནང་ཧེ་མ་ལས་ར་ཏེ་གློག་བརྙན་ཅིག་ཨོ་ཅིག་ཧིཊ་ཙང་ཙང་ནཱ་བུ་གིས་དཔེ་སྦེ་སྟོན་བཞག་ནུག་པ་ལགས། ཏེ་ང་བཅས་ག་ར་ནཱ་བུ་གི་ག་ཅི་སྨོ་གོམ་པ་མི་བདའ་སྟེ་འོང་དོ་ཟེར་ཞུ་ནི་ལགས། ཏེ་ང་ར་གིས་ཏེ་དགའ་ཤོས་ཅིག་ར་ཨིན། ཏེ་འོ་སྦེ་ཁྱོད་ར་འབད་དེ་འབད་ཟེར་རུང་ཏེ་ནཱ་དྲག་ཤོས་མགྱོནམ་འབད་དེ་འབད་ཟེར་རུང་ཨ་ནི་སྦེ་ར་ཨིན་སྨོ་ལགས། གློག་བརྙན་གཉིས་གསུམ་དེ་ཅིག་ཁར་རྩེ་ནཱ་ལས་ཕར་ཏེ་ཀོན་ཊི་ནིའུ་སྦེ་གོ་སྐབས་སྦེ་གནང་དགོ། ནཱ་གིས་ཏེ་ང་གིས་བཟོ་སྟེ་འབད་ཟེར་ང་བཅས་ག་ར་ལཱ་གཅིག་ཁར་འབད་དགོ་ཟེར་ཞུ་ནི། ཏེ་ད་རིས་ནཱ་བྱོན་མི་གནམ་མེད་ས་མེད་སེམས་དགའ་ཡི། ལགས་སོ། ང་རའི་ཁ་ཐུག་ལས་འབད་དེ་འབད་རུང་ཏེ་དང་པ་ར་ད་རིས་ད་བཙན་བྱོལ་གྱི་ཞུ་དོ་བཟུམ་སྦེ་ཏེ་ཨ་ཙི་ཅིག་འདི་བཟུམ་མའི་གི་ཏེ་དངུལ་ཐོང་དང་འདི་བཟུམ་གྱི་རྒྱང་མཐོང་ནང་མ་ཐོན་པར་ཡུན་རིངམོ་ར་ཡར་སོ་ཡི། ཏེ་མ་པ་ང་དེ་སྦེ་འགྱོ་དོ་ཡོད་མེད་ལགས། ངེ་གི་ནང་ཏེ་བྱོན་གནང་ཡི། ཏེ་ཁྱོད་དམ་ཅིག་ད་དོ་རུང་ཨིན་མས་སྨོ་ཤིག། ལགས་སོ། ཏེ་ཁྱོད་ཀྱིས་ཤོག་ར་ཟེར་ཏེ་བཀའ་གནངམ་ལས་བརྟེན་ཏེ་གིས་འོང་ཡི། ཏེ་འོང་མི་འདི་ཏེ་ང་ར་ལུ་གོ་སྐབས་ལེགས་ཤོམ་ཨིན་པས་ཟེར་ཞུ་ནི། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་རྒྱབ་ཁ་ལས་ཕར་ཏེ་ཕྱག་ལཱ་གནང་མི་ཚུ་ཡང་ཏེ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ལས་ད་རིས་ང་གིས་འདི་ནང་ལུ་ཏེ་ད་ཧིང་ལ་རུང་ནི་རྐྱབ་མ་བཏུབ། དེ་ལས་ཏེ་གླུ་ཡར་སླབ་མར་སླབ་སྦེ་སྦེ་སླབ་པའི་གི་ཞོར་ཁ་ལུ་ཏེ་ད་ཨ་ཙི་རེ་མི་གིས་ང་བཅས་ར་གི་གློག་བརྙན་གྱི་ནང་ཕྱག་ལཱ་གནང་མི་གི་ལ་ལུ་གི་ཐུགས་ཁར་ཕོག་སྟེ་གིས་སྦེ་ཞུ་རུང་དེ་ཚུ་ཏེ་དགོངསམ་ཁྲེལ་མ་ཆེ་ཟེར་ཞུ་ནི་ལགས། ང་བཅས་ནཱ་གླུ་སླབ་པའི་གི་ཞོར་ཁར་ཏེ་བག་མེད་ལོང་མེད་སྦེ་ཐོན་སོང་སོངམ་ཏེ་ག་ར་ལུ་དམིགས་བསལ་གྱིས་བསྐྱེད་དེ་གིས་སྦེ་ཏེ་ཞུ་ཞུཝ་ག་ནི་མེད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། དྲག་ཤོས། ཏེ་ད་རིས་དྲག་ཤོས་ནཱ་བྱོན་ཏེ་ཏེ་ལགཔ་སྟོངམ་མེནམ་ཅིག་ལགས་ནཱ་གིཕཊ་ཧེམ་པར་ཅིག་ཨ་མ་ཁ་རང་ནཱ་ལས་ འབྲུག་ཧར་བཱལ་ཀོར་ཌི་སེབ་དང་ཡར་གླང་མཇུག་ཕར་ཁ་ཡོད་མི་ཀརྨ་སི་ཊོར་གྱི་ཁ་ཐུག་ལས་ཨིན་ལགས། དྲག་ཤོས་ལགས། གཏོང་ནི་ལགས་སོ། བཀའ་དྲིན་ཆེ། དྲག་ཤོས་ལགས། ཏེ་ཨ་ནི་འབད་བ་ཅིན་ང་བཅས་ཀྱི་ཌུའོ་པི་ཛེན་ཅིག་ལུ་ར་ཨ་མ་ཁ་རང་གི་ཁ་ཐུག་ལས་ཁ་རང་ཅིག་ནཱ་ལས་འབྲུག་ཧར་བཱལ་ཀོར་ཌི་སེབ་ནཱ་ལས་ཡར་ཀརྨ་སི་ཊོར་གྱི་ཁ་ཐུག་ལས་ཆུང་ཀུ་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ལགས་སོ་ལགས། ཧིང་ལས་ར་ཝིད་ཡུ་སི་སི་ཛན་2གི་སྤྲོ་བ་གི་ལས་རིམ་འདི་འབད་བ་ཅིན་ཏེ་ད་རིས་ཨ་ནེམ་ཅིག་གིས་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ནཱ་བུ་གིས་ཧིང་ལས་ར་ཝིད་ཡུ་སི་འདི་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ཏེ་ཡུ་ཊུབ་ནང་ལུ་ཨོ་རྒྱན་ཆོས་སྒྲོན་ཡུ་སི་ཟེར་ཡོད་ལགས། ནཱ་བུ་གིས་སབ་སི་ཀརའིབ་ share and like འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་བདུན་ཕྲག་ཤུལ་མ་གི་ནང་ལུ་སྐུ་ཁམས་བཟང་པོ་སྦེ་ར་མཇལ་འོང་ཟེར་ཞུ་ནི།